ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དེམ་ད་ག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ། ཏེ་དེ་གི་རྟིང་ཤུལ་ད་དེ་གཞན་པའི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་སྡེའི་ནང་འཁོད་ལུ་ཏེ་ཉེན་སྲུང་ཡར་དྲག་བཏང་ཐབས་ལུ་སི་སི་ཊི་བི་གི་པར་ཆས་180་དེ་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ཁྲོམ་སྡེ་དེ་ནང་དེ་སྦེ་སི་སི་ཊི་བི་གི་པར་ཆས་བཙུགས་ནི་གི་ལས་འགུལ་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་རྒྱལ་གཞུང་འབྲུག་གི་འགག་སྡེ་གིས་ཏེ་ཁྲོམ་ཉེན་སྲུང་གི་ལས་འགུལ་འགོ་འདྲེན་འཐབ་མི་གི་ཆ་ཤས་ཅིག་ཨིན་མས། སི་སི་ཊི་བི་གི་པར་ཆས་ཚུ་ཡང་རིན་ཆེན་སྡིངས་དང་ཁྲོམ་གྱི་ས་གོ་ངོ་མ་དེ་ལས་འདམ་དྷ་ར་དང་ཀར་པོ་རེ་ཊར་ཨ་མོ་ཆུ་གི་འགག་སྲུང་བཟུམ་མའི་གི་ས་གནས་ཚུ་ནང་ལུ་བཙུགས་ཡོདཔ་ཨིན་མས། ཏེ་པར་ཆས་བཙུགས་ནི་གི་ལཱ་ཚུ་ཡང་འགག་སྡེ་དང་ཁྲོམ་སྡེ་ཡིག་ཚང་གིས་འབྲུག་བརྒྱུད་འཕྲིན་དང་འབྲུག་གློག་མེ་ལས་འཛིན་དེ་ལས་ཕྱི་མི་ནང་སྤྱོད་ལས་ཁུངས་བརྩིས་ཏེ་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། པར་ཆས་ཚུ་གི་ཚད་འཛིན་ཁང་མིག་འདི་ཁྲོམ་ཁ་ལུ་ཡོད་པའི་སྣུམ་འཁོར་བཞག་སའི་གི་སྒྲིང་ཁྱིམ་ནང་ཨིནམ་ད་ཚད་འཛིན་གྱི་ཁང་མིག་དེ་ནང་ལས་ས་གནས་ཚུ་ག་ར་ལྟ་རྟོག་འབད་ཚུགས་ཟེར་ཨིན་མས། ཏེ་ཕུན་ཚོགས་གླིང་འདི་ས་མཚམས་ཀྱི་ཁྲོམ་ཅིག་འབདཝ་ལས་པར་ཆས་ཚུ་བཙུགས་ནི་འདི་ཁག་ཆེཝ་ཅིག་སྦེ་ཐོན་ནུག། ང་བཅས་ཀྱི་འགག་སྡེ་གི་འགོ་དཔོན་དེ་ལས་དམག་སློབ་འདི་ཚུ་བྱོན་ཁ་ཅིག་ཅིག་ཅིག་མེད་པར། སོ་ཁྲོམ་སྡེ་འདི་ཉིནམ་གཅིག་བ་ཉིནམ་གཅིག་ཕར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 ་སྦེ་སྦོམ་ཅིག་སྦོམ་ཅིག་འགྱོ་ཨིན་པས། མི་སློབ་འདི་མང་སུ་མང་སུ་ཐོནམ་ཨིན་པས། སོ་ཨ་ནི་འབདཝ་ད་ལུ་ང་བཅས་མི་གིས་ག་དེམ་ཅིག་མི་བཙུགས་ཏེ་འབད་ཟེར་རུང་ང་བཅས་ཀྱིས་བདའ་མི་ཟུན་ཡོད་ཟེར་ཞུ་ནི། ཨ་ནི་འབད་ནི་འདི་གིས་ན་ཧིང་གཞེས་ཧིང་མས། མངའ་བདག་རིན་པོ་ཆེ་གིས་ང་བཅས་ལུ་བཀའ་གནང་འབད་ཞིནམ་ལས་ཏེ་ཚོར་དྲག་ཤོས་ཁྲོམ་དཔོན་ཁོ་ར་གིས་གསུངས་ཏེ་ཕུན་ཚོགས་གླིང་གི་ཁྲོམ་འདི་ཨིན་རྒྱལ་མཚམས་ཁ་གི་ཁྲོམ་ཨིན་པས། པ་ལཱསི་ཀོརོསི་བོར་ཌར་གྱི་ཀྲའིམསི་ལེ་ཤ་ཐོན་འདུག་ཉི་མ་ལུ། སོ་ཨ་ནི་འབདཝ་ད་ལུ་ཨིན་ཅི་མིན་ཅི་སི་སི་ཊི་བི་ཀ་བ་རེཇ་བྱིན་དགོ་པས་ཟེར་བཀའ་གནང་བཞིན་དུ་སྦེ་ཏེ་དེ་ལས་ལཱ་འདི་འགོ་འདི་ང་བཅས་ཀྱིས་བཙུགས་ཡི་ཟེར་ཞུ་ནི། འགག་སྡེ་གིས་བཀོད་མི་ནང་དེ་སྦེ་དུས་ཐོག་ལུ་ལྟ་རྟོག་འབད་ནི་གི་མཐུན་རྐྱེན་བཙུགས་མི་དེ་གིས་འགག་སྡེ་ལུ་བྱ་ངན་གྱི་ལཱ་ཚུ་དང་དོགས་པ་ཅན་གྱི་བྱ་སྤྱོད་ཚུ་བཀག་ནི་དང་དེ་ཚུ་ལུ་དུས་འཕྲོ་ལས་ངོས་ལེན་འབད་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། སེཕ་སི་ཊི་ལོནཆ་འབད་འབད་ཞིནམ་ལས་བརྟག་ཞིབ་འབད་བའི་སྐབས་སུ་ལུ་ཏེ་ཨ་ནི་བྱ་བ་བཀྲ་མ་ཤིས་མི་བཀྲ་མ་ཤིས་འབད་མི་འདི་ཚུ་ལུ་འདི་གནམ་མེད་ས་མེད་པི་རི་ཝེན་ཊིབ་མེ་ཇར་སྦོམ་སྦེ་ཐོན་ཡི་ཟེར་ཞུ་ནི། ཏེ་ཨི་ནི་ཤལ་ལི་འདི་ཀེམ་ར་ལེ་ཤ་བཙུགས་ཏེ་ཡོད་ཟེར་ཅི་རུང་ཏེ་མི་འདི་ཚུ་གིས་ཀེམ་ར་ཡོད་ཟེར་མ་ཤེས་པར་སྦེ་བཀྲ་མ་ཤིས་འབད་མི་བཀྲ་མ་ཤིས་འབད་ཡོད་ས་འབད་འབད་རུང་ཏེ་ཀེམ་ར་འདི་ཚུ་གིས་སྦེ་བདའ་ཟུན། དེ་ལས་ང་བཅས་ཀྱིས་ཁྲིམས་ཁང་ནང་ལུ་བཅར་ཞིབ་འབད་འབདཝ་ལས་ཏེ་པུ་རུཕ་འབད་ཞིནམ་ལས་ཐོབ་མི་འདི་གིས་ད་ཐིམ་ཕུག་ལུ་ཨ་ཙི་ཅིག་ཀོན་ཊོལ་ཡར་སོ་ཡི་ཟེར་ཞུ་ནི། འགག་སྡེའི་གཙོ་འཛིན་གྱིས་གསུངས་མི་ནང་པར་ཆས་བཙུགས་མི་འདི་གིས་བྱ་ངན་འབད་མི་ཚུ་ལུ་ད་ལས་ཕར་ཁོང་ཆ་ཁྱབ་བདའ་ཟུན་ཚུགས་ཟེར་དྲན་གསོ་འབད་འོང་ཟེར་ཨིན་མས། ཏེ་འགག་སྡེ་དང་ཁྲོམ་སྡེའི་འགོ་དཔོན་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་པར་ཆས་སི་སི་ཊི་བི་གི་ཁྱབ་ཚད་ཡར་སེང་འབད་ནི་གི་ལཱ་འགོ་བརྩམས་དོ་ཟེར་ཨིན་མས། ད་ལྟོ་འདི་ཀོར་ཊའུན་དང་དེ་ལས་ཕར་ས་ཁ་འདི་ཚུ་ཏོ་རི་བ་འདི་ཚུ་ནང་ཡོདཔ་ལགས། ཨ་ནི་ཚུ་ལས་འབདཝ་ད་ལུ་དོ་རུང་ང་བཅས་ཀྱིས་རྗེས་མའི་མཐའ་མཇུག་གི་ཁྲོམ་འདི་ཚུ་ནང་ལུ་བཙུགས་དགོཔ་གི་འཆར་གཞི་འདི་ཚུ་འདི་དགོ་ར་དགོ་ནི་མས། འཆར་གཞི་འདི་ཚུ་ར་བརྩམས་ཏེ་ར་ཡོད་ཟེར་ཞུ་ནི་སྦེ་ལགས། འགག་སྡེ་གིས་བཀོད་མིའི་ནང་ལས་འགུལ་འདི་ནང་ལུ་བཅོས་རིག་གི་འཕྲུལ་ཆས་ཚུ་ཡང་གཅིག་ཁར་བསྡོམ་ནི་གི་རྩིས་རྐྱབ་དོ་ཟེར་ཨིན་མས། ཏེ་འགག་སྡེ་དང་འཁྲིལ་བ་ཅིན་ཁོང་གི་ཧོངས་ལས་ཅ་ལ་ངོས་འཛིན་འབད་ནི་དང་གདོང་ངོ་ཕྱེ་ནི་དེ་ལས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལས་འགལ་མི་ཚུ་ལྟ་རྟོག་འབད་ནི་གི་ཆ་ཤས་ཚུ་བཙུགས་ནི་གི་འོས་འབབ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་ཞིབ་དཔྱད་སྒོ་ར་ཁའི་ཁྲིམས་སྲུང་འགག་པ་གིས་སྨྱོ་རྫས་ནག་ཚོང་ནང་འབྲེལ་བ་ཡོད་པའི་དོགས་པ་ཡོད་མི་སྐྱེས་ལོ་33ལང་མི་ཕོ་སྐྱེས་ཅིག་བཟུང་ནུག། ཏེ་གཡུས་བུམ་ཐང་ལས་ཨིན་མི་དོགས་པ་ཅན་ཕོ་སྐྱེས་འདི་ལས་སྨྱོ་རྫས་ཨེསི་པི་པི་ལཱསི་7400ཐོབ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ཚུ་ཡང་ཁོ་རའི་སྣུམ་འཁོར་གྱི་འཕྲུལ་ཨམ་ཡོད་ས་ལུ་ཡིབ་སྟེ་འབག་འོང་ནུག་ཟེར་ཨིན་མས། ཏེ་ཕོ་སྐྱེས་འདི་ལུ་དྲི་དཔྱད་འབད་བའི་སྐབས་སྨྱོ་རྫས་འདི་ཚུ་ཡང་ས་མཚམས་ཕར་ཁ་ལུ་ཚོང་རྐྱབ་མི་ཅིག་ལས་ཉོ་འབག་དགོ་ཨིན་ཟེར་ཁ་གསལ་ནུག། གནད་དོན་དེ་གི་ཐད་ལས་ཐད་ཁར་ལུ་ཏེ་ཞིབ་དཔྱད་ཧིང་སྐལ་འབད་ནིའི་དོན་ལུ་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེའི་ཡིག་ཚང་ནང་བཏང་ཡོདཔ་ཨིན་མས། གསར་སྤང་རྫོང་ཁག་ཤོམ་སྤང་ཁ་འདེམས་ཁོངས་ཀྱི་སྲིད་དོན་ཚོགས་པའི་འདེམས་ངོ་གཉིས་ཀྱིས་ཏེ་འདེམས་ཁོངས་དེ་ནང་ལུ་ཡན་ལག་ཁྲོམ་དང་གློག་མེ་འཕྲུལ་ཁང་ཆུང་ཀུ་ཅིག་ཆུང་བ་ཅིག་ཏེ་གཞི་བཙུགས་འབད་ནི་གི་ཁས་བླངས་འབད་ནུག། གནད་དོན་འདི་ཡང་གཟའ་མིག་དམར་གྱི་ཚེ་མི་མང་རྩོད་འགྲན་འབད་བའི་སྐབས་ལུ་ཏེ་ཁོང་འདེམས་ངོ་གཉིས་ཀྱིས་གསལ་བསྒྲགས་འབད་ཡོདཔ་ཨིན་མས། དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་ནང་མི་མང་རྩོད་འགྲན་འབད་བའི་སྐབས་ལུ་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་ལ་ཆུ་མཱན་ག་ལེ་གིས་ག་དེམ་ཅིག་སྦེ་ཁོང་རའི་ཚོགས་པ་འདི་བཙག་འཐུ་གྲུབ་པ་ཅིན་བྱང་ཆུབ་གླིང་ལུ་གཞུང་ས་སྟོངམ་ཡོདཔ་ལས་ས་གནས་འདི་ནང་ཡན་ལག་ཁྲོམ་གཞི་བཙུགས་འབད་ནི་ཟེར་ཨིན་མས། ང་བཅས་ར་ད་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཕར་ལུ་ཡང་ཡན་ལག་ཁྲོམ་ཅིག་ང་བཅས་ཀྱིས་འགོ་ཚུགས་པ་ཅིན་ཏེ་ནངས་པ་གནངས་ཚེ་ནཱ་དགེ་ལེགས་ཕུག་ལུ་འབད་བ་ཅིན་རོགས་སི་པེ་ཤལ་ཨེཌ་མི་ནིས་ཊེ་ཊིབ་རི་ཇན་ཟེར་ཞུཝ་མས། ཏེ་ཡར་གྱི་མི་སེར་འདི་ཚུ་ལུ་ཁྲོམ་གྱི་ཕར་ཚོང་རྐྱབ་ནི་གི་གོ་སྐབས་དང་དེ་ལས་ཁོང་ལུ་ཡང་ཅ་ཆས་འདི་ཚུ་ཐོབ་ནི་གི་དོན་ལུ་ཕར་ཁྲོམ་ཆགས་ཏེ་གི་སྦེ་ཡོད་པ་ཅིན་ཡར་གྱི་མི་སེར་འདི་ཚུ་ལུ་ཡང་ཁེ་ཕན་ལེ་ཤ་ར་ཐོབ་ནི་མས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་འདེམས་ངོ་ཊེག་བྷ་ཧ་དུར་རའི་གིས་ཡང་ཁོང་གི་ཚོགས་པ་འདི་བཙག་འཐུ་གྲུབ་པ་ཅིན་ཤེས་རབ་གླིང་ལུ་གློག་མེ་འཕྲུལ་ཁང་ཆུང་བ་ཅིག་གཞི་བཙུགས་འབད་འོང་ཟེར་ཨིན་མས། ང་བཅས་ཀྱིས་བལྟ་སྟེ་འབདཝ་ད་ཨ་ནཱ་འདི་ང་བཅས་ཀྱི་མི་ནི་ཧའི་ཌལ་བཙུགས་ནི་གི་ས་གོ་འདི་བཏུབ་ར་བཏུབ་ཟེར་མནོ་ཡི་མནོ་ཡི་ལགས། ང་བཅས་ཀྱིས་ཁས་བླངས་ས་ལས་ནང་ཚུད་དེ་གི་སྦེ་ཡོད། འདི་ད་སི་ཊ་ཌི་འབད་ད་ལྟོ་ས་ཞིབ་དཔྱད་འབད་ཞིནམ་ལས་མ་པ་འབད་ཚུགས་ག་མི་ཚུགས་ག་གི་འདི་ཨིན་ལགས། ཞིབ་དཔྱད་འབད་འབད་བཏུབ་ཟེར་འབད་བ་ཅིན་འདི་སྦེ་ང་བཅས་མ་པ་ལས་ར་གཞི་བཙུགས་འབད་ནི་ལགས། ཏེ་གསར་སྤང་རྫོང་ཁག་ཤོམ་སྤང་ཁ་འདེམས་ཁོངས་ནང་ལུ་རྒེད་འོག་ལྔ་དང་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་མི་14600ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་གི་ཏེ་རྒེད་འོག་ལྟེ་བའི་གི་ལམ་མང་ཤོས་ཅིག་ར་མེདཔ་ཐལ་ཏེ་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ཏེ་རྩི་ནག་ཚུ་སྤོ་བཅུག་སྟེ་དེ་ནང་སྡོད་མི་ཚུ་དང་ཏེ་རྒྱུན་འགྲུལ་འཐབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་བཙག་འཐུ་ནང་ལུ་དོ་འགྲན་འབད་མི་ཚོགས་པའི་འདེམས་ངོ་གཉིས་ཆ་ར་གིས་རྒེད་འོག་ལྟེ་བའི་གི་ལམ་ཚུ་རྩི་ནག་བཏང་ནི་དང་ཏེ་གཙོ་རིམ་བཟུང་ནི་སྦེ་ཁས་བླངས་འབད་དེ་ཡོདཔ་ལས་མི་སེར་ཚུ་ཡང་ཏེ་ལམ་ཚུ་ལེགས་བཅོས་འབད་བའི་རེ་བ་བསྐྱེད་དོ་ཡོདཔ་ཨིན་མས། གསེར་ཐིག་དང་མར་ཚ་ལ་དེ་ལས་གླང་ཆེན་ཕུག་རྒེད་འོག་ཚུ་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ཚུད་དོ་ཡོདཔ་ད་རྒེད་འོག་དེ་ཚུ་ནང་གི་ལམ་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་ཡང་ཀི་ལོ་མི་ཊར་23འབད་མི་གསེར་ཐིག་རྒེད་འོག་ལྟེ་བའི་ལམ་འདི་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་མ་ཚད་མར་ཚ་ལ་རྒེད་འོག་ནང་ལམ་ཀི་ལོ་མི་ཊར་13རྩི་ནག་བཏང་ཡོད་མི་ཚུ་ད་རེས་འབོག་འགྱོ་སྟེ་འདུག། དེ་བཟུམ་སྦེ་ཀི་ལོ་མི་ཊར་2འབད་མི་གླང་ཆེན་ཕུག་རྒེད་འོག་ལྟེ་བའི་ལམ་དེ་ཡང་མེདཔ་ཐལ་ཏེ་ཡོདཔ་སྦེ་ཨིན་མས། ཏེ་ལམ་ཚུ་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་དེ་གིས་འགྲོ་འགྲུལ་འབད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་ཉེན་ཁ་ཡང་འདུག་ཟེར་བཤད་ཅི། བཟུམ་འདི་མེདཔ་ཐལ་ཏེ་ང་བཅས་འདི་གདོང་ལེན་འདི་སྦོམ་ར་བྱུངམ་མས་ལགས། ཏེ་ག་ཅི་སྦེ་ཟེར་སླབ་པ་ཅིན་གནམ་དགུན་གྱི་སྐབས་སུ་ལུ་འབད་བ་ཅིན་ཏེ་ཨ་སི་སྟོ་ཡོད་པ་ལགས། ཏེ་ད་ལམ་ཧ་ཀ་ཧོ་ཀ་བཟུམ་ཐོན་ཏེ་འབད་རུང་ཏེ་ཨ་སི་རེ་ཏེ་ཉམས་བཅོས་འབད་དེ་ཨ་སི་རེ་འགྱོཝ་མས། གནམ་བྱཱར་གྱི་སྐབས་སུ་ལུ་ཏེ་ཨ་ནི་ད་ར་མི་ཚུགས་ལགས། ཏེ་ཨ་ནི་བཟུམ་ལམ་ནང་ཏེ་ཐེངས་ཐེངས་ཏེ་བདུན་ཕྲག་བདུན་ཕྲག་ཏེ་ཟླཝ་ཟླཝ་སྦེ་ཏེ་ཨ་ནི་ལམ་འདི་ཏེ་ལོག་འགྱོ་ཨ་ནི་བཟུམ་སྦེ་ཏེ་ང་བཅས་ཏེ་ཨ་ནི་སྦེ་ཏེ་ཐོབ་སྦེ་ལུས་ནི་ཡོད་ལགས། ལམ་ལེགས་ཤོམ་མེདཔ་ལས་དམིགས་བསལ་གྱིས་གནམ་བྱཱར་འགྲོ་འགྲུལ་འབད་མི་ཚུ་ལུ་ཉེན་ཁ་འདུག། ཧེ་མ་ལམ་འདི་ལེགས་ཤོམ་སྦེ་ཡོདཔ་ད་རྒེད་འོག་ནང་ལྷོད་ལྷོད་དུས་ཡུན་ཆུ་ཚོད་1ལས་བརྒལ་མི་འགོར། ཨིན་རུང་ད་རེས་ལམ་ལེགས་ཤོམ་མེདཔ་ལས་ཆུ་ཚོད་ཕྱེད་དང་གཉིས་དེ་ཅིག་འགོརཝ་མས། ད་རུང་ལམ་འདི་གིས་སྣུམ་འཁོར་ཚུ་མེདཔ་བཏངམ་མས། ག་རི་བུ་མེདཔ་ཤ་མ་རང་འགྱོ་འོང་ལགས་ལགས། ཨིན་རུང་ད་རེས་ཀྱི་བཙག་འཐུ་ནང་གྲལ་ཁར་གཏོགས་མི་ཚོགས་པའི་འདེམས་ངོ་གཉིས་ཆ་ར་གིས་རྒེད་འོག་ལྟེ་བའི་ལམ་ཚུ་རྩི་ནག་བཏང་ནི་གི་ཁས་བླངས་འབད་ནུག། དེ་ཡང་འདེམས་ངོ་གཉིས་ཀྱིས་སྤྱིར་སྙོམས་བཟུམ་དོ་དང་མི་མང་རྩོད་འགྲན་གྱི་ལས་རིམ་གྱི་སྐབས་ལུ་ས་གནས་ནང་དཔལ་འབྱོར་ཡར་དྲག་བཏང་ནིའི་དོན་ལུ་ལམ་ཚུ་ལེགས་བཅོས་འབད་འོང་ཟེར་ཨིན་མས། དེ་གིས་སྦེ་མི་སེར་ཚུ་གིས་ཡང་འདེམས་ངོ་གཉིས་ཀྱིས་ཁས་བླངས་གསལ་བསྒྲགས་འབད་མི་དེ་ལུ་རེ་བ་སྦོམ་སྦེ་ར་བསྐྱེད་དེ་འདུག། པོ་ཏོ་རོགས་སབ་ཀྱི་གོ་མ་ད་རྒྱབ་ཐོ་ཕུལཝ་མས་ལགས། རྒེད་འོག་ལྟེ་བའི་ལམ་འདི་རྩི་ནག་ཚར་གཅིག་བཏང་ཡོད་རུང་ད་རེས་འབད་བའི་སྒང་ལས་ག་ར་མེདཔ་ཐལ་སོ་ཡི། ཨིན་རུང་ཚོགས་པའི་གི་འདེམས་ངོ་གཉིས་ཆ་ར་གིས་ད་རུང་ར་ལམ་རྩི་ནག་བཏང་ནི་སྦེ་ཁས་བླངས་འབད་དེ་ཡོདཔ་ལས་ང་བཅས་ཀྱི་རེ་བ་འདི་འགྲུབ་ཚུགསཔ་འོང་མནོ་སེམས་དགའ་སྟེ་སྡོད་ཡི། ཐག་པ་ཤོ་ནི་ཨའི་བུ་ཕི་ལི་ག་རེ་བ་རང་གི་ཆ་ལ་སྐྱེ་བུ་ད། སི་ཛིན་ཉིག་ཙིང་ཇོ་ནི་ཚོགས་པའི་གཙོ་འཛིན་དང་འདེམས་ངོ་ག་ར་གིས་རྒེད་འོག་ལམ་ཚུ་རྩི་ནག་བཏང་ནི་སྦེ་ཁས་བླངས་འབད་དེ། དེ་གིས་སྦེ་ཚོགས་པ་ག་བཙག་འཐུ་གྲུབ་སྟེ་འབད་རུང་ལམ་ཚུ་རྩི་ནག་བཏང་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་ང་བཅས་ཀྱི་གཡུས་འདི་ཁྲོམ་དང་སྨན་ཁང་ལས་ལམ་ཐག་རིང་ས་འབདཝ་ལས་ལམ་ཚུ་རྩི་ནག་བཏང་དགོཔ་ཁག་ཆེཝ་སྦེ་ར་ཡོད། ལམ་རང་ཁག་ཆེ་ན་མས་ལགས། གཞུང་སྐྱོང་སྦེ་ཚོགས་པ་ག་འོང་སྟེ་ར་འབད་རུང་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་གནང་འོང་མནོ་བའི་རེ་བ་ཡོད། ཏེ་ད་རེས་འཁོར་ལམ་ཚུ་གནས་སྟངས་སྐྱོ་དྲགས་སྦེ་ཡོད། འདེམས་ངོ་གཉིས་ཀྱིས་རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གིས་མ་དོ་བར་སྤྱི་འོག་གི་ལམ་ཚུ་ཡང་རྩི་ནག་བཏང་ནི་སྦེ་ཁས་བླངས་འབད་ནུག། ཏེ་ད་རེས་བསམ་གྲུབ་ལྗོངས་མཁར་ལུ་སྤྱི་འོག་བསྡོམས་58ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ལུ་ཏེ་མར་ངོའི་དུས་གཟའ་ཕོགཔ་ལས་རྣམ་དཀར་དགེ་བའི་ལཱ་ཕྱག་བཞེས་རྒྱུན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་གནམ་གྱི་སྟོང་མཆོད་བཏང་ནི་དང་དཀར་མེ་སྟོང་མཆོད་ཕུལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ལས་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ད་རུང་ར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་པ་གཅིག་དང་འཛིན་སྐྱོང་པ་འོགམ་གཅིག་དེ་ལས་ཚོང་སྒྱུར་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་དང་པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2345་ཀླད་ཀོར་15ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་དེ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་དེའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་844,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་དེ་ དངུལ་ཀྲམ་8424505་ཨིན་རུང་ད་རེས་དངུལ་ཀྲམ་18198་མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་དེ་ཡང་སྤྱི་ཟླ་དང་པའི་སྤྱི་ཚེས་31་དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057་དང་ཕུན་ཚོགས་གླིང་ལུ་འབད་བ་ཅིན་17980569་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4་ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024་སྤྱི་ཟླ་2པའི་སྤྱི་ཚེས་25་ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603་དང་སྨན་བྱིན་མི་དང་གཅིག་ཁར་9195234458་དང་དེ་ལས་སྨན་གཡོགམ་དང་གཅིག་ཁར་919934469023་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའེ། ངེ་ཅི་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གི་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གི་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀིན་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད། བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཨ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་འགྱོ་གེ་ཤོག། ཡ། ཡ་ཧེ་ཤོག་ཤོག། ཨ་ཁུ་ཨ་ཙི་ཅིག་སྒུག་ཤིག། ཡ་ཁྱོད་ཧེ་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ང་ལུ་ཅང་ཅིག་ཅིག་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་བསྟན་པས། མ་འབད་ཤིག། ཁྱོད་མ་འགྱོ། མ་འབད་ཤིག། ཙ་ཏི་ཟེར། ཨའུ། མ་འབད། མ་འབད་ཟེར། མ་འབད། ད་ལྟོ་ང་ ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་དེ་གི། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚའོ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མས་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་བདེན་འཛིན་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གི། ཀརྨ། ག་ཅི་སྦེ། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ཏེ་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངུ་མི་ཚར་ཡ། དེ་བ་འདི་ཙང་ཙ་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་བདེ་སྐྱིད། ཅི་དོ་ཨེ། རོགས་འདི་གི་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནམ་རྩེདམོ་རྩེ་དགོ་པས། ད་ལྟོ་ར་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་བདེ་སྐྱིད་ཡོད་པ་ཏེ། མོ། ཤོག་བདེ་སྐྱིད། བདེ་སྐྱིད་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག་འོང་། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་སྟེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་། བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱིཔ་ལས་ཕྱི་ནང་འོང་ནི་མི་ཤེས་པས་པ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝའི། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱི་ལས་རྐྱབ་སྡོད་ནུག་པ་ཏེ་ང་། ང་ལྡེ་མིག་བློ་ཁེལ་མི་ཁེལ་ཝའི། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལུ་འདི་ དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འབདན་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱི་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་འཚོ་ཅིག་ཁར་འཚོ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་ག་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ཚང་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུངས་ཅི་ད་ཨ་ཆུ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་ཀྱང་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝའེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝའེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝའེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུ་ཁི་ཤི། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་བྲིས་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པར་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པར་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པར་འདི་ནང་ཁྱོད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་གཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པར་ནང་བཙུགས་ཏེ་ཡིག་ཤོག་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་ཡིག་ཤོག་ཁ་པར་ནང་བཙུགས་དགོ། ད་ཡིག་ཤོག་ཁ་པར་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པར་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པར་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བཙུགས་མིའི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་འདི་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་འདི་མ་འཛོལ་བར་འབྲི་དགོ། ཚོགས་རྒྱན་བཙུགས་མི་དང་དབང་ཚད་ཅན་གྱི་དཔང་པོ་གི་ཚེས་གྲངས་འབྲི་ནིའི་ས་སྟོང་བཞག་མི་འདི་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་འདི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཅིག་དགོ། ཕོ་མོ་སྐྱེས་ལོ་18ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བཙུགས་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་སྦེ་མི་བཏུབ། ཚོགས་རྒྱན་བཙུགས་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་འདི་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་འདི་འབྲི་བ་ཅིན་འགྲེམས་ཐོ་རྒྱན་ཤོག་འདི་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་ སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཤེས་ཡོན་ནང་འཛུལ་མི་ཚུ་ལུ་མཇལ་འཕྲད་གནང་ཡི། ད་ལས་ཕར་ལོ་ལྔའི་ནང་འཁོད་ལུ་ཏེ་རྒྱལ་ཁབ་ནང་གི་ཞི་བའི་བཟོ་རིགཔ་དང་འཕྲུལ་རིགཔ་ཚུ་ལུ་སྦྱོང་བརྡར་བྱིན་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཤེས་ཡོན་ནང་འཛུལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་ཤེས་ཡོན་གསརཔ་ཚུ་གིས་དག་ས་དྲུག་པ་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་ཁས་བླངས་དམ་བཅའ་ཞུ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཤེས་ཡོན་པའི་ལས་སྡེ་མ་འདྲཝ་ཚུ་ནང་ལུ་འཛུལ་མི་652ཡོད་མི་ཚུ་ལུ་རྒྱལ་ཡོངས་ཀྱི་དམིགས་ཡུལ་དང་ཏེ་དེ་ཚུ་སྒྲུབ་ནི་གི་དོན་ལུ་ཕྱག་ལཱ་གནང་མི་ཚུ་གི་སྐོར་ལས་གསུངས་གནང་བའི་ཁར་ཏེ་རྒྱལ་ཁབ་ནང་ཡར་རྒྱས་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ལུ་ཁོང་ཆ་ཁྱབ་ཀྱིས་ཅི་ལྕོགས་གང་ལྕོགས་ཕྱག་ཞུ་དགོ་པའི་བཀའ་སློབ་གནང་ཡི། ཏེ་ཤེས་ཡོན་གསརཔ་ཚུ་ལུ་མཇལ་འཕྲད་གནང་བའི་ཤུལ་ལུ་མི་དབང་མངའ་བདག་རིན་པོ་ཆེ་དགེ་ལེགས་ཕུག་ལུ་བྱོན་ཡོདཔ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་སྡེའི་ནང་འཁོད་ལུ་ཏེ་ཉེན་སྲུང་ཡར་དྲག་གཏང་ཐབས་ལུ་སི་སི་ཊི་བི་གི་པར་ཆས་180དེ་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ཁྲོམ་སྡེ་དེ་ནང་དེ་སྦེ་སི་སི་ཊི་བི་གི་པར་ཆས་བཙུགས་ནི་གི་ལས་འགུལ་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྒྱལ་གཞུང་འབྲུག་གི་འགག་སྡེ་གིས་ཏེ་ཁྲོམ་ཉེན་སྲུང་གི་ལས་འགུལ་འགོ་འདྲེན་འཐབ་མི་གི་ཆ་ཤས་ཅིག་ཨིན་མས། སི་སི་ཊི་བི་གི་པར་ཆས་ཚུ་ཡང་རིན་ཆེན་སྡིངས་དང་ཁྲོམ་གྱི་ས་གོ་ངོ་མ་དེ་ལས་འདམ་དྷ་ར་དང་ཀར་པོ་རེ་ཊར་ཨ་མོ་ཆུ་གི་འགག་སྲུང་བཟུམ་མའི་གི་ས་གནས་ཚུ་ནང་ལུ་བཙུགས་ཡོདཔ་ཨིན་མས། ཏེ་པར་ཆས་བཙུགས་ནི་གི་ལཱ་ཚུ་ཡང་འགག་སྡེ་དང་ཁྲོམ་སྡེ་ཡིག་ཚང་གིས་འབྲུག་བརྒྱུད་འཕྲིན་དང་འབྲུག་གློག་མེ་ལས་འཛིན་དེ་ལས་ཕྱི་མི་ནང་སྤྱོད་ལས་ཁུངས་བརྩིས་ཏེ་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། པར་ཆས་ཚུ་གི་ཚད་འཛིན་ཁང་མིག་དེ་ཁྲོམ་ཁ་ལུ་ཡོད་པའི་སྣུམ་འཁོར་བཞག་ས་གི་སྒྲིང་ཁྱིམ་ནང་ཨིནམ་ད་ཚད་འཛིན་གྱི་ཁང་མིག་དེ་ནང་ལས་ས་གནས་ཚུ་ག་ར་ལྟ་རྟོག་འབད་ཚུགས་ཟེར་ཨིན་མས། ཏེ་ཕུན་ཚོགས་གླིང་འདི་ས་མཚམས་ཀྱི་ཁྲོམ་ཅིག་འབདཝ་ལས་པར་ཆས་ཚུ་བཙུགས་ནི་འདི་ཁག་ཆེཝ་ཅིག་སྦེ་ཐོན་ནུག། ང་བཅས་འགག་སྡེ་གི་འགོ་དཔོན་དེ་ལས་དམག་སློབ་འདི་ཚུ་བྱོན་ཁ་ཅིག་ཅིག་ཅིག་མེད་པར་སོ་ཁྲོམ་སྡེ་འདི་ཉིནམ་གཅིག་བ་ཉིནམ་གཅིག་ཕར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 ་སྦེ་སྦོམ་ཅིག་སྦོམ་ཅིག་འགྱོ་ཨིན་པས། མི་རློབས་འདི་མང་སུ་མང་སུ་ཐོནམ་ཨིན་པས། སོ་ཨ་ནི་འབདཝ་ད་ལུ་ང་བཅས་མི་གིས་ག་དེམ་ཅིག་མི་བཙུགས་ཏེ་འབད་ཟེར་རུང་ང་བཅས་ཀྱིས་བདའ་མི་ཟུན་ཡོད་ཟེར་ཞུ་ནི། ཨ་ནི་འབད་ནི་འདི་གིས་ན་ཧིང་གཞེས་ཧིང་མས། མངའ་བདག་རིན་པོ་ཆེ་གིས་ང་བཅས་ལུ་བཀའ་གནང་འབད་ཞིནམ་ལས་ཏེ་ཐོ་རོ་དྲག་ཤོས་ཁྲོམ་དཔོན་ཁོ་ར་གིས་གསུངས་ཏེ་ཕུན་ཚོགས་གླིང་གི་ཁྲོམ་འདི་ཨིན་རྒྱལ་མཚམས་ཁ་གི་ཁྲོམ་ཨིན་པས། པ་ལཱསི་ཀོརོསི་བོར་ཌར་གྱི་ཀརའིམསི་ལེ་ཤ་ཐོན་འདུག་ཧེ་མ་ལུ། སོ་ཨ་ནི་འབདཝ་ད་ལུ་ ཨིན་ཅི་མིན་ཅི་སི་སི་ཊི་བི་ཀ་བ་རེཇ་བྱིན་དགོ་པས་ཟེར་བཀའ་གནངམ་བཞིན་དུ་སྦེ་ཏེ་དེ་ལས་ལཱ་འདི་འགོ་འདི་ང་བཅས་ཀྱིས་བཙུགས་ཡི་ཟེར་ཞུ་ནི། འགག་སྡེ་གིས་བཀོད་མི་ནང་དེ་སྦེ་དུས་ཐོག་ལུ་ལྟ་རྟོག་འབད་ནི་གི་མཐུན་རྐྱེན་བཙུགས་མི་དེ་གིས་འགག་སྡེ་ལུ་བྱ་ངན་གྱི་ལཱ་ཚུ་དང་དོགས་པ་ཅན་གྱི་བྱ་སྤྱོད་ཚུ་བཀག་ནི་དང་དེ་ཚུ་ལུ་དུས་འཕྲོ་ལས་ངོས་ལེན་འབད་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། སེཕ་སི་ཊི་ལོནཆ་འབད་འབད་ཞིནམ་ལས་བརྟག་ཞིབ་འབད་བའི་སྐབས་སུ་ལུ་ཏེ་ཨ་ནི་བྱ་བ་བཀྲ་མ་ཤིས་མི་བཀྲ་མ་ཤིས་འབད་མི་འདི་ཚུ་ལུ་འདི་གནམ་མེད་ས་མེད་པི་རི་ཝེན་ཊིབ་མེ་ཇར་སྦོམ་སྦེ་ཐོན་ཡི་ཟེར་ཞུ་ནི། ཏེ་ཨི་ནི་ཤ་ལི་འདི་ཀེམ་ར་ལེ་ཤ་བཙུགས་ཏེ་ཡོད་ཟེར་ཅི་རུང་ཏེ་མི་འདི་ཚུ་གིས་ཀེམ་ར་ཡོད་ཟེར་མ་ཤེས་པར་སྦེ་བཀྲ་མ་ཤིས་འབད་མི་བཀྲ་མ་ཤིས་འབད་འོང་ཟེར་འབད་རུང་ཏེ་ཀེམ་ར་འདི་ཚུ་གིས་སྦེ་བདའ་ཚུད། དེ་ལས་ང་བཅས་ཀྱིས་ཁྲིམས་ཁང་ནང་ལུ་བཅར་ཞིབ་འབད་འབདཝ་ལས་ཏེ་པུརུཕ་ལེགས་ཤོམ་སྦེ་ཐོབ་མི་འདི་གིས་ད་ཐིམ་ཕུག་ལུ་ཨ་ཙི་ཅིག་ཀོན་ཊོལ་ཡར་སོ་ཡི་ཟེར་ཞུ་ནི། འགག་སྡེའི་གཙོ་འཛིན་གྱིས་གསུངས་མི་ནང་པར་ཤེལ་བཙུགས་མི་དེ་གིས་བྱ་ངན་འབད་མི་ཚུ་ལུ་ད་ལས་ཕར་ཁོང་ཆ་ཁྱབ་བདའ་ཟུན་ཚུགས་ཟེར་དྲན་གསོ་འབད་འོང་ཟེར་ཨིན་མས། ཏེ་འགག་སྡེ་དང་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་པར་ཤེལ་སི་སི་ཊི་བི་གི་ཁྱབ་ཚད་ཡར་སེང་འབད་ནི་གི་ལཱ་འགོ་བརྩམས་དོ་ཟེར་ཨིན་མས། ད་ལྟོ་འདི་ཀོར་ཊའུན་དང་དེ་ལས་པ་ས་ཁ་འདི་ཚུ་ཏོ་རི་བ་འདི་ཚུ་ནང་ཡོད་པ་ལགས། ཨ་ནི་ཚུ་ལས་འབདཝ་ད་ལུ་དོ་རུང་ང་བཅས་ཀྱིས་རྗེས་མའི་མཐའ་མཇུག་གི་ཁྲོམ་འདི་ཚུ་ནང་ར་བཙུགས་དགོ་པའི་གི་འཆར་གཞི་འདི་ཚུ་འདི་དགོ་ར་དགོ་ནི་མས། འཆར་གཞི་འདི་ཚུ་ར་བརྩམས་ཏེ་ར་ཡོད་ཟེར་ཞུ་ནི་སྦེ་ལགས། འགག་སྡེ་གིས་བཀོད་མི་ནང་ལས་འགུལ་འདི་ནང་ལུ་བཅོས་རིག་གི་འཕྲུལ་ཆས་ཚུ་ཡང་གཅིག་ཁར་བསྡོམ་ནི་གི་རྩིས་རྐྱབ་དོ་ཟེར་ཨིན་མས། ཏེ་འགག་སྡེ་དང་འཁྲིལ་བ་ཅིན་ཁོང་གི་ཧོངས་ལས་ཅ་ལ་ངོས་འཛིན་འབད་ནི་དང་གདོང་ངོ་ཕྱེ་ནི་དེ་ལས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལས་འགལ་མི་ཚུ་ལྟ་རྟོག་འབད་ནི་གི་ཆ་ཤས་ཚུ་བཙུགས་ནི་གི་འོས་འབབ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་ཞིབ་དཔྱད་སྒོ་ར་ཁའི་ཁྲིམས་སྲུང་འགག་པ་གིས་སྨྱོ་རྫས་ནག་ཚོང་ནང་འབྲེལ་བ་ཡོད་པའི་དོགས་པ་ཡོད་མི་སྐྱེས་ལོ་33ལང་མི་ཕོ་སྐྱེས་ཅིག་བཟུང་ནུག། ཏེ་ཡུལ་བུམ་ཐང་ལས་ཨིན་མི་དོགས་པ་ཅན་ཕོ་སྐྱེས་འདི་ལས་སྨྱོ་རྫས་ཨེསི་པི་པི་ལཱསི་7400ཐོབ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་ཏེ་སྨྱོ་རྫས་ཚུ་ཡང་ཁོ་རའི་སྣུམ་འཁོར་གྱི་འཕྲུལ་ཨམ་ཡོད་ས་ལུ་ཡིབ་སྟེ་འབག་འོང་ནུག་ཟེར་ཨིན་མས། ཏེ་ཕོ་སྐྱེས་འདི་ལུ་དྲི་དཔྱད་འབད་བའི་སྐབས་སྨྱོ་རྫས་འདི་ཚུ་ཡང་ས་མཚམས་ཕར་ཁ་ལུ་ཚོང་རྐྱབ་མི་ཅིག་ལས་ཉོ་འབག་འོང་ཡི་ཟེར་ཁ་གསལ་ནུག། ཏེ་གནད་དོན་འདི་གི་ཐད་ཁར་ཞིབ་དཔྱད་ཧེང་སྐལ་འབད་ནིའི་དོན་ལུ་ཕུན་ཚོགས་གླིང་ཁྲིམས་སྲུང་འགག་སྡེའི་ཡིག་ཚང་ནང་ལུ་བཏང་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་ད་ལས་ཕར་ཞི་བའི་བཟོ་རིགཔ་དང་འཕྲུལ་རིགཔ་ཚུ་ལུ་ཏེ་སྦྱོང་བརྡར་བྱིན་ནི་གི་དོན་ལས་ཡུན་བརྟན་སྦྱོང་བརྡར་གྱི་ལམ་ལུགས་འདི་འགོ་བཙུགས་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་དམིགས་ཡུལ་འདི་སྒྲུབ་ནི་གི་དོན་ལས་ད་རེས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དེ་ལས་དངུལ་རྩིས་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་གཅིག་ཁར་མཚན་རྟགས་ཅིག་བཀོད་ནུག། ཏེ་དེ་བཟུམ་གྱི་མཁས་རིག་གི་སྦྱོང་བརྡར་བྱིན་ནི་གི་དམིགས་གཏད་བསྐྱེད་མི་དེ་ཡང་ཏེ་ད་རེས་འགོ་དང་པ་ཨིནམ་ད་ཏེ་དེ་གིས་རྒྱལ་ཁབ་ནང་ལུ་བཟོ་སྐྲུན་ལས་སྡེ་གོང་འཕེལ་གཏང་ནི་གི་དོན་ལུ་ཨིན་མས། བཟོ་སྐྲུན་ལས་སྡེ་ནང་ལུ་མི་སྟོབས་གོང་འཕེལ་གྱི་ལམ་ལུགས་གཞི་བཙུགས་འབད་ནི་གི་དོན་ལས་ལས་འགུལ་གྱི་གན་རྒྱ་དེ་ཡང་ད་ས་དྲོ་པ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་སྦེ་མཚན་རྟགས་བཀོད་ནུག། ཏེ་ལས་འགུལ་འདི་བརྒྱུད་དེ་ཇ་པཱན་དང་འབྲུག་པའི་མཁས་མཆོག་ཚུ་གིས་རྒྱལ་ཁབ་ནང་འཁོད་ཀྱི་གཙུག་སྡེ་དང་ལས་སྡེ་ཁག་ཚུ་ནང་ལས་སྦྱོང་བརྡར་བྱིན་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྡེ་ཚན་ཅིག་གཞི་བཙུགས་འབད་ནི་ཨིན་མས། སྡེ་ཚན་དེ་གིས་ས་དང་རྡོ་རྩི་ས་དང་ལྕགས་དེ་བཟུམ་སྦེ་སྤུས་ཚད་དང་ཉེན་སྲུང་དེ་བཟུམ་སྦེ་གཞན་མི་སྦྱོང་བརྡར་ཚུ་བྱིན་ནི་ཨིན་མས། Through this project, we are going to have ལས་འགུལ་འདི་བརྒྱུད་དེ་ཇ་པཱན་དང་ང་བཅས་ལྷན་ཁག་ནང་ལས་མཁས་མཆོག་སྡེ་ཚན་ཅིག་བཟོ་སྟེ་ཁོང་གིས་སྦྱོང་བརྡར་འབད་མི་ཚུ་ལུ་སྦྱོང་བརྡར་བྱིན་ནི་སྦེ་ཡོད། ཏེ་ལས་འགུལ་གྱི་དམིགས་ཡུལ་གཙོ་བོ་ར་བཟོ་རིགཔ་དང་འཕྲུལ་རིགཔ་ཚུ་ལུ་རིག་རྩལ་སོ་སོ་ཚུ་ནང་སྦྱོང་བརྡར་འཕྲོ་མཐུད་དེ་སྦེ་བྱིན་ནི་འདི་ཨིན། ད་རུང་ང་བཅས་ཀྱི་རེ་བ་འདི་ལོ་ལྔའི་རྒྱབ་ལས་ཡང་ལྕོགས་གྲུབ་གོང་འཕེལ་གྱི་ལམ་ལུགས་འདི་ཡང་ཡུན་བརྟན་སྦེ་གོང་འཕེལ་གཏང་ནི་གི་རེ་བ་ཡོད། Of the engineers and technicians will be developed sustainably. ད་རུང་ཁོ་གིས་སླབ་མི་ནང་ལས་འགུལ་འདི་ནང་ལས་སྦྱོང་བརྡར་འབད་མི་བཟོ་རིགཔ་ཚུ་ལུ་སྐུ་ཐེབས་བྱིན་ནི་སྦེ་ཨིནམ་ད་དེ་གིས་ཁག་འབགཔ་ཚུ་བཟོ་སྐྲུན་གྱི་ལཱ་ཚུ་ནང་རིན་བསྡུར་འབད་བའི་སྐབས་ལུ་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གསར་སྤང་ཤོམ་སྤང་ཁ་འདེམས་ཁོངས་ཀྱི་ཚོགས་པའི་འདེམས་ངོ་གཉིས་ཀྱིས་ཏེ་འདེམས་ཁོངས་དེ་ནང་ཡན་ལག་ཁྲོམ་དང་གློག་མེ་འཕྲུལ་ཁང་ཆུང་བ་ཅིག་གཞི་བཙུགས་འབད་ནི་སྦེ་ཁས་བླངས་འབད་ནུག། ཏེ་དེ་ཡང་འདེམས་ངོ་གཉིས་ཀྱིས་གཟའ་མིག་དམར་གྱི་ཚེ་མི་མང་རྩོད་འགྲན་འབད་བའི་སྐབས་ལུ་གསལ་བསྒྲགས་འབད་ཡོདཔ་ཨིན་མས། དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་ནང་མི་མང་རྩོད་འགྲན་འབད་བའི་སྐབས་ལུ་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་ལ་ཆུ་མཱན་ག་ལེ་གིས་ག་དེམ་ཅིག་སྦེ་ཁོང་རའི་ཚོགས་པ་འདི་བཙག་འཐུ་གྲུབ་པ་ཅིན་བྱང་ཆུབ་གླིང་ལུ་གཞུང་ས་སྟོངམ་ཡོདཔ་ལས་ས་གནས་འདི་ནང་ཡན་ལག་ཁྲོམ་གཞི་བཙུགས་འབད་ནི་ཟེར་ཨིན་མས། ང་བཅས་ར་ད་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཕར་ལུ་ཡང་ཡན་ལག་ཁྲོམ་ཅིག་ང་བཅས་ཀྱིས་འགོ་ཚུགས་པ་ཅིན་ཏེ་ནངས་པ་གནངས་ཚེ་ནཱ་དགེ་ལེགས་ཕུག་ལུ་འབད་བ་ཅིན་རོགས་སི་པེ་ཤལ་ཨེཌ་མི་ནིས་ཊེ་ཊིབ་རི་ཇན་ཟེར་ཞུཝ་མས། ཏེ་ཡར་གྱི་མི་སེར་འདི་ཚུ་ལུ་ཁྲོམ་གྱི་ཕར་ཚོང་རྐྱབ་ནི་གི་གོ་སྐབས་དང་དེ་ལས་ཁོང་ལུ་ཡང་ཅ་ཆས་འདི་ཚུ་ཐོབ་ནི་གི་དོན་ལུ་ཕར་ཁྲོམ་ཆགས་ཏེ་གི་སྦེ་ཡོད་པ་ཅིན་ཡར་གྱི་མི་སེར་འདི་ཚུ་ལུ་ཡང་ཁེ་ཕན་ལེ་ཤ་ར་ཐོབ་ནི་མས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་འདེམས་ངོ་ཊེག་བྷ་ཧ་དུར་རའི་གིས་ཡང་ཁོང་གི་ཚོགས་པ་འདི་བཙག་འཐུ་གྲུབ་པ་ཅིན་ཤེས་རབ་གླིང་ལུ་གློག་མེ་འཕྲུལ་ཁང་ཆུང་བ་ཅིག་གཞི་བཙུགས་འབད་འོང་ཟེར་ཨིན་མས། ང་བཅས་ཀྱིས་བལྟ་སྟེ་འབདཝ་ད་ཨ་ནཱ་འདི་ང་བཅས་ཀྱི་མི་ནི་ཧའི་ཌལ་བཙུགས་ནི་གི་ས་གོ་འདི་བཏུབ་ར་བཏུབ་ཟེར་མནོ་ཡི་མནོ་ཡི་ལགས། ང་བཅས་ཀྱིས་ཁས་བླངས་ས་ལ་ནང་ཚུད་དེ་གི་སྦེ་ཡོད། འདི་ད་སི་ཊ་ཌི་འབད་ད་ལྟོ་ད་ཞིབ་དཔྱད་འབད་ཞིནམ་ལས་མ་པ་འབད་ཚུགས་ག་མི་ཚུགས་ག་གི་འདི་ཨིན་ལགས། ཞིབ་དཔྱད་འབད་འབད་བཏུབ་ཟེར་འབད་བ་ཅིན་དེ་སྦེ་ང་བཅས་མ་པ་ལས་ར་གཞི་བཙུགས་འབད་ནི་ལགས། ཏེ་གསར་སྤང་རྫོང་ཁག་ཤོམ་པ་ཁ་འདེམས་ཁོངས་ནང་ལུ་རྒེད་འོག་ལྔ་དང་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་མི་14600 ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་གི་ཏེ་རྒེད་འོག་ལྟེ་བའི་གི་ལམ་མང་ཤོས་ཅིག་ར་མེདཔ་ཐལ་ཏེ་ཡོདཔ་མ་ཚད་ས་གནས་ལ་ལུ་ཅིག་ནང་རྩི་ནག་ཚུ་སྦུག་འགྱོ་སྟེ་ཡོདཔ་ལས་ཏེ་དེ་གིས་ས་གནས་དེ་ཁར་སྡོད་མི་དང་རྒྱུན་འགྲུལ་འཐབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་བཙག་འཐུ་ནང་ལུ་དོ་འགྲན་འབད་མི་ཚོགས་པའི་འདེམས་ངོ་གཉིས་ཆ་ར་གིས་རྒེད་འོག་ལྟེ་བའི་གི་ལམ་ཚུ་རྩི་ནག་བཏང་ནི་ནང་ལུ་གཙོ་རིམ་བཟུང་ནི་སྦེ་ཁས་བླངས་འབད་དེ་ཡོདཔ་ལས་ཏེ་མི་སེར་ཚུ་ཡང་ལམ་ཚུ་ལེགས་བཅོས་འབད་བའི་རེ་བ་བསྐྱེད་དོ་ཡོདཔ་ཨིན་མས། གསེར་ཐིག་དང་མར་ཚ་ལ་དེ་ལས་གླང་ཆེན་ཕུག་རྒེད་འོག་ཚུ་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ཚུད་དོ་ཡོདཔ་ད་རྒེད་འོག་དེ་ཚུ་ནང་གི་ལམ་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་ཡང་ཀི་ལོ་མི་ཊར་23 འབད་མི་གསེར་ཐིག་རྒེད་འོག་ལྟེ་བའི་ལམ་འདི་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་མ་ཚད་མར་ཚ་ལ་རྒེད་འོག་ནང་ལམ་ཀི་ལོ་མི་ཊར་13 རྩི་ནག་བཏང་ཡོད་མི་ཚུ་ད་རེས་འབོག་འགྱོ་སྟེ་འདུག། དེ་བཟུམ་སྦེ་ཀི་ལོ་མི་ཊར་2 འབད་མི་གླང་ཆེན་ཕུག་རྒེད་འོག་ལྟེ་བའི་ལམ་དེ་ཡང་མེདཔ་ཐལ་ཏེ་ཡོདཔ་སྦེ་ཨིན་མས། ཏེ་ལམ་ཚུ་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་དེ་གིས་འགྲོ་འགྲུལ་འབད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་ཉེན་ཁ་ཡང་འདུག་ཟེར་བཤད་ཅི། བཟུམ་འདི་མེདཔ་ཐལ་ཏེ་ང་བཅས་འདི་གདོང་ལེན་འདི་སྦོམ་ར་བྱུང་མས་ལགས། ཏེ་ག་ཅི་སྦེ་ཟེར་སླབ་པ་ཅིན་གནམ་དགུན་གྱི་སྐབས་སུ་ལུ་འབད་བ་ཅིན་ཏེ་ཨ་སི་སི་དོ་ཡོད་པ་ལགས། ཏེ་ད་ལམ་ཧ་ཀ་ཧོ་ཀ་བཟུམ་ཐོན་ཏེ་འབད་རུང་ཏེ་ཨ་སི་རེ་ཏེ་ཉམས་བཅོས་འབད་དེ་ཨ་སི་རེ་འགྱོ་མས། གནམ་བྱཱར་གྱི་སྐབས་སུ་ལུ་ཏེ་ཨ་ནི་ད་ར་མི་ཚུགས་ལགས། ཏེ་ཨ་ནི་བཟུམ་ལམ་ནང་ཏེ་ཐོན་ཏེ་ཏེ་བདུན་ཕྲག་བདུན་ཕྲག་ཏེ་ཟླཝ་ཟླཝ་སྦེ་ཏེ་ཨ་ནི་ལམ་འདི་ཏེ་ལོག་འགྱོ་ཨ་ནི་བཟུམ་སྦེ་ཏེ་ང་བཅས་ཏེ་ཨ་ནི་སྦེ་ཏེ་ཐོབ་སྦེ་ལུས་ནི་ཡོད་ལགས། ལམ་ལེགས་ཤོམ་མེདཔ་ལས་དམིགས་བསལ་གྱིས་གནམ་བྱཱར་འགྲོ་འགྲུལ་འབད་མི་ཚུ་ལུ་ཉེན་ཁ་འདུག། ཧེ་མ་ལམ་འདི་ལེགས་ཤོམ་སྦེ་ཡོདཔ་ད་རྒེད་འོག་ནང་ལྷོད་ལྷོད་དུས་ཡུན་ཆུ་ཚོད་1 ལས་བརྒལ་མི་འགོར། ཨིན་རུང་ད་རེས་ལམ་ལེགས་ཤོམ་མེདཔ་ལས་ཆུ་ཚོད་ཕྱེད་དང་གཉིས་དེ་ཅིག་འགོར་མས། ད་རུང་ལམ་འདི་གི་སྣུམ་འཁོར་ཚུ་མེདཔ་བཏངམ་མས། ག་རི་བུ་མེདཔ་ཤ་མ་རང་འགྱོ་འོང་ལགས་ལགས། ཨིན་རུང་ད་རེས་ཀྱི་བཙག་འཐུ་ནང་གྲལ་ཁར་གཏོགས་མི་ཚོགས་པའི་འདེམས་ངོ་གཉིས་ཆ་ར་གིས་རྒེད་འོག་ལྟེ་བའི་ལམ་ཚུ་རྩི་ནག་བཏང་ནི་གི་ཁས་བླངས་འབད་ནུག། དེ་ཡང་འདེམས་ངོ་གཉིས་ཀྱིས་སྤྱིར་སྙོམས་འཛོམས་འདུ་དང་མི་མང་རྩོད་འགྲན་གྱི་ལས་རིམ་གྱི་སྐབས་ལུ་ས་གནས་ནང་དཔལ་འབྱོར་ཡར་དྲག་བཏང་ནིའི་དོན་ལུ་ལམ་ཚུ་ལེགས་བཅོས་འབད་འོང་ཟེར་ཨིན་མས། དེ་གིས་སྦེ་མི་སེར་ཚུ་གིས་ཡང་འདེམས་ངོ་གཉིས་ཀྱིས་ཁས་བླངས་གསལ་བསྒྲགས་འབད་མི་དེ་ལུ་རེ་བ་སྦོམ་སྦེ་ར་བསྐྱེད་དེ་འདུག། རྒེད་འོག་ལྟེ་བའི་ལམ་འདི་རྩི་ནག་ཚར་གཅིག་བཏང་ཡོད་རུང་ད་རེས་འབད་བའི་སྒང་ལས་ག་ར་མེདཔ་ཐལ་སོ་ཡི། ཨིན་རུང་ཚོགས་པའི་གི་འདེམས་ངོ་གཉིས་ཆ་ར་གིས་ད་རུང་ར་ལམ་རྩི་ནག་བཏང་ནི་སྦེ་ཁས་བླངས་འབད་དེ་ཡོདཔ་ལས་ང་བཅས་ཀྱི་རེ་བ་འདི་འགྲུབ་ཚུགསཔ་འོང་མནོ་སེམས་དགའ་སྟེ་སྡོད་ཡི། ཚོགས་པའི་གཙོ་འཛིན་དང་འདེམས་ངོ་ག་ར་གིས་རྒེད་འོག་ལམ་ཚུ་རྩི་ནག་བཏང་ནི་སྦེ་ཁས་བླངས་འབད་དེ། དེ་གིས་སྦེ་ཚོགས་པ་ག་བཙག་འཐུ་གྲུབ་སྟེ་འབད་རུང་ལམ་ཚུ་རྩི་ནག་བཏང་གནང་བ་ཅིན་བཀའ་དྲིན་ཆེ་ནི་མས། ཏེ་ང་བཅས་ཀྱི་གཡུས་འདི་ཁྲོམ་དང་སྨན་ཁང་ལས་ལམ་ཐག་རིང་ས་འབདཝ་ལས་ལམ་ཚུ་རྩི་ནག་བཏང་དགོཔ་ཁག་ཆེཝ་སྦེ་ར་ཡོད། ལམ་རང་ཁག་ཆེ་ན་མས་ལགས། གཞུང་སྐྱོང་སྦེ་ཚོགས་པ་ག་འོང་སྟེ་ར་འབད་རུང་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་གནང་འོང་མནོ་བའི་རེ་བ་ཡོད། ཏེ་ད་རེས་འཁོར་ལམ་ཚུ་གནས་སྟངས་སྐྱོ་དྲགས་སྦེ་ཡོད། འདེམས་ངོ་གཉིས་ཀྱིས་རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གིས་མ་དོ་བར་སྤྱི་འོག་གི་ལམ་ཚུ་ཡང་རྩི་ནག་བཏང་ནི་སྦེ་ཁས་བླངས་འབད་ནུག། ཏེ་ད་རེས་བསམ་གྲུབ་ལྗོངས་མཁར་ལུ་སྤྱི་འོག་བསྡོམས་58 ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཞི་གཡོག་ནང་འཛུལ་མི་ཚུ་ལུ་མཇལ་འཕྲད་གནང་ཡི། ད་ལས་ཕར་རྒྱལ་ཁབ་ནང་གི་ཞི་བའི་བཟོ་རིགཔ་དང་འཕྲུལ་རིགཔ་ཚུ་ལུ་སྦྱོང་བརྡར་བྱིན་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་11 པའི་24 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལྷོ་དང་ཏེ་ཉིན་མ་ཆུ་ཚོད་2་དང་སྐར་མ་25་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་11་པའི་ཉིན་25་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཕོགཔ་ལས་ཏེ་རྣམ་དཀར་དགེ་བའི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་གནམ་གྱི་སྟོང་མཆོད་བཏང་ནི་དཀར་མེའི་སྟོང་མཆོད་ཕུལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་ས་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཉིན་མ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་གྱི་ནང་འཁོད་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་ཡོད་མི་ཚུ་གིས་རང་སོའི་སྤྲོད་འཐུས་བརྒྱ་ཆ་10་རེ་ལེན་ནི་ཡོད་མི་དེ་འབྲེལ་ཡོད་དངུལ་ཁང་དང་གནང་བ་ཡོད་པའི་དངུལ་གཏོང་ལེན་ཚོང་གནས་ཚུ་ནང་ལས་ཐོབ་ཚུགས་ཟེར་མས། སྤྲོད་འཐུས་བརྒྱ་ཆ་10་དེ་ཡང་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་རྒྱལ་ཁབ་ནང་འཁོད་ལུ་ཏི་རུ་བཀོད་ཡོད་མི་ཚུ་ལུ་རྐྱངམ་ཅིག་ཐོབ་ཟེར་མས། དེ་བཟུམ་སྦེ་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་པའི་སྐབས་འཐུས་དང་དེ་དང་འབྲེལ་བའི་ཁ་གསལ་ཚུ་ཤུལ་ལས་བརྡ་དོན་སྤྲོད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་ཡོད་དངུལ་ཁང་ཚུ་དང་དངུལ་གཏོང་ལེན་ཚོང་ལས་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BTGSM Project Supply and Services གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055 དང་17113756 ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འཁྲིལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17651636དང་17632597ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའི་བཀྲ་ཤིས། ག་ཅི་འབདཝ་ད་སྨོ། ཚ་གྱང་ཆེ་ཆེ་ར་འདྲཝ་སྦེ། གཞན་ག་ཅི་འོང་པ། གཞུང་གིས་རྒྱུ་དངོས་ཁྲལ་2022ཅན་མ་བརྩམས་ཏེ་འདུག་པོ། འདི་ག་ནི་ཡང་ཧ་གོ་མི་ཚུགས་པས་ས། ཨ་འདི་འཇམ་ར་འཇམ་ཝའི། ཨ་ནི་འདི་ས་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་རྒྱུ་དངོས་ཁྲལ་བཏབ་དགོ་མི་འདི་ལུ་སླབ་ཨིན། ཁྱོད་ར་ཁ་གསལ་སྦེ་ཤེས་དགོ་པ་ཅིན་འོང་འབབ་དང་ཅ་དམ་ལས་ཁུངས་ཡང་ན་དངུལ་རྩིས་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་བལྟ་ནི་མས། ཝའི། དེ་སྦེ་ར་ཨིན་པ་ཅིན་འདི་སྐོར་ལས་ཁྱོད་ཀྱིས་ང་ལུ་ལེགས་ཤོམ་སྦེ་སླབ་གནང་མས། དེ་མེན་ང་ཁྱོད་ཆོད་ནི་མས། རྒྱུ་དངོས་ཁྲལ་ཟེར་མི་འདི་ལོ་ལྟར་བཞིན་དུ་མི་ངོམ་རང་རྐྱང་ཡང་ན་ཁྲིམས་མཐུན་གྱི་འདུ་ཚོགས་ཚུ་གིས་བཏབ་མི་ཁྲལ་ལུ་སླབ་ཨིན། ཨ་ནི་ཁྲལ་འདི་ས་གཞི་དང་སྒྲིང་ཁྱིམ་ཡོད་ཚད་ཅིག་ལུ་ཕོགཔ་ཨིན། ད་ལྟོ་ཡོད་པའི་རྒྱལ་ཁབ་ཀྱི་རྒྱུ་དངོས་ཁྲལ་འདི་ཁྲལ་གྱི་སྲིད་བྱུས་1992ཅན་མ་བསྐྱར་ཞིབ་འབད་དེ་ཡོད་མི་དང་འཁྲིལ་ཏེ་བཟོ་ཡོདཔ་ད་ཨ་ནི་ཁྲལ་འདི་འདྲ་མཉམ་སྦེ་མེདཔ་ཨིན། དེ་ཡང་དཔེ་འབད་བ་ཅིན་ཐིམ་ཕུག་དང་བསམ་གྲུབ་ལྗོངས་མཁར་གྱི་ས་གཉིས་ གོང་ཚད་མ་འདྲཝ་སྦེ་ཡོད་དེ་འབད་རུང་ཁྲོམ་སྡེ་གཉིས་ཀྱི་སའི་ཇོ་བདག་ཚུ་གི་ས་ཁྲལ་འདི་འདྲན་འདྲ་སྦེ་བཏབ་སྟེ་ཡོདཔ་ཨིན། དེ་འབདཝ་ལས་འདྲ་མཉམ་དང་ཚད་ལྡན་གྱི་ཁྲལ་གྱི་ལམ་ལུགས་བཟོ་ནིའི་དོན་ལུ་འབྲུག་གི་རྒྱུ་དངོས་བཅའ་ཁྲིམས་2022ཅན་མ་བཟོ་སྟེ་ཡོདཔ་ཨིནམ་ད་དེ་དང་འཁྲིལ་ཏེ་ས་དང་སྒྲིང་ཁྱིམ་གྱི་རིན་གོང་མཐོཝ་སྦེ་ཡོད་པ་ཅིན་ཁྲལ་ཡང་མངམ་ཕོག་འོང་། ཏེ་ས་ཁྲལ་དང་སྒྲིང་ཁྱིམ་གྱི་ཁྲལ་ཚུ་ཡང་རྒྱུ་དངོས་ཀྱི་ཁྲལ་གྱི་འོག་ལུ་ཚུདཔ་ཨིན་ན། ཨིན་ཝེ། ས་ཁྲལ་འདི་མི་ངོ་རང་རྐྱང་ཡང་ན་ཁྲིམས་ཚོགས་ཀྱིས་བཅོལ་མི་སྒྲིང་ཁྱིམ་དང་ཚོང་འབྲེལ་གྱི་དོན་ལུ་ལག་ལེན་འཐབ་མི་ས་དེ་ལས་ས་གོ་སྟོངམ་བརྩིས་ཏེ་ས་གཞི་ག་ར་ལུ་ཕོགཔ་ཨིན། ས་ཁྲལ་གྱི་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚག་གཅིག་ཕོག། ཨ་ནི་རྩིས་རྐྱབ་ཐངས་འདི་ཡང་པ་ཕ་གི་གོང་ཚད་དང་འཁྲིལ་ཁྲལ་ཕོག་མི་ས་ག་དེམ་ཅིག་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བརྒྱ་ཆ་ཀླད་ཀོར་དང་ཚག་གཅིག་གུ་རྩིས་རྐྱབ་ཨིན། དཔྱེ་འབད་བ་ཅིན་ཁྱོད་ལུ་ས་བྲེས་10ཡོད་མི་ལུ་པ་ཕ་གི་གནས་གོང་འདི་དངུལ་ཀྲམ་འབུམ་20ཨིན་པ་ཅིན་ལོ་ལྟར་བཞིན་དུ་ས་ཁྲལ་དངུལ་ཀྲམ་2000བཏབ་དགོཔ་ཨིན། པ་ཕ་ཟེར་མི་འདི་ག་ཅི་སྨོ། པ་ཕ་ཟེར་མི་འདི་རྒྱུ་དངོས་ལྟ་ཞིབ་དང་གནས་གོང་ལྟ་ཞིབ་ཀྱི་ལས་སྡེ་འདི་ལུ་སླབ་ཨིན། ལས་སྡེ་འདི་གིས་མི་ངོམ་རང་རྐྱང་གི་ས་དང་སྒྲིང་ཁྱིམ་ཚུ་གཞུང་བཞེས་འབད་བའི་སྐབས་གཞུང་གིས་མི་ངོམ་འདི་ལུ་རྒུད་འཐུས་སྦེ་སྤྲོད་མི་གོང་ཚད་འདི་ལུ་སླབ་ཨིན། ངོས་འཛིན་འབད་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཁྱོད་རའི་ས་སྟོངམ་སྦེ་བཞག་སྟེ་ཡོད་པ་ཅིན་ས་ཁྲལ་ཕོག་ནིའི་ཁྱད་ཚད་དང་འཁྲིལ་ས་སྟོངམ་སྦེ་བཞག་མི་ཁྲལ་ཡང་ཕོག། ཁྱོད་རའི་ས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཡོད་པའི་ཁར་དེ་ནང་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ལོ་གཉིས་ལང་སོང་རུང་ས་གཞི་སྟོངམ་སྦེ་བཞག་སྟེ་ཡོད་པ་ཅིན་ས་གཞི་སྟོངམ་སྦེ་བཞག་ཡོད་པའི་ཁྲལ་ཕོག། ཨ་ནི་ས་གཞི་སྟོངམ་སྦེ་བཞག་ཡོད་མི་ཁྲལ་འདི་ས་གཞི་གི་ཁྲལ་ག་དེམ་ཅིག་ཕོགཔ་ཨིན་ན་བརྒྱ་ཆ་15ཕོག། དཔྱེ་འབད་བ་ཅིན་ས་གཞིའི་ཁྲལ་འདི་དངུལ་ཀྲམ་2000ཕོགཔ་ཨིན་པ་ཅིན་ཐེབས་བརྒྱ་ཆ་15བཀོདཔ་ད་དངུལ་ཀྲམ་300གི་ཐེབས་བཏབ་དགོཔ་ཨིན། ཏེ་འདི་ནང་ཁྲལ་ཕབ་ཆ་ཚུ་ཡང་ཡོད་ག། ཡོད་ཝེ། འདི་ནང་ལུ་ཁྲལ་ཕབ་ཆ་མ་འདྲཝ་གསུམ་ཡོདཔ་ཨིན། དེ་ཡང་ཆུ་ཞིང་ལུ་འབད་བ་ཅིན་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། སྐམ་ཞིང་ནང་ལོ་ཐོག་བཙུགས་ཏེ་ཡོད་པ་ཅིན་ཁྲལ་ཕབ་ཆ་བརྒྱ་ཆ་50ཡོདཔ་ཨིན། དེ་བཟུམ་སྦེ་ལ་ཁ་མཐོ་ས་ཆགས་ཏེ་ཡོད་མི་མི་སྡེ་ཚུ་ལུ་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། ང་བལྟ་བ་ཅིན་ངེའི་སྒྲིང་ཁྱིམ་གྱི་ཁྲལ་ཡང་བཏབ་དགོཔ་བཟུམ་ཅིག། ཨིན་པས་ཝེ། ཏེ་ཁྲལ་འདི་ག་དེ་སྦེ་བཏབ་ནི་ཨིན་ན་ཤེས་དགོ་མ་མནོ་ག། སྒྲིང་ཁྱིམ་གྱི་ཁྲལ་ཟེར་མི་འདི་ཁང་ཚན་ཚུ་ལག་ལེན་འཐབ་སྟེ་ཡོད་རུང་མེད་རུང་དེ་ལུ་ཁྲལ་བཀལ་མི་ལུ་སླབ་ཨིན། སྒྲིང་ཁྱིམ་གྱི་ཁྲལ་འདི་སྒྲིང་ཁྱིམ་གྱི་གོང་ཚད་ག་དེམ་ཅིག་ཨིན་ན་དེ་གུ་བརྒྱ་ཆ་ཀླད་ཀོར་དང་ཚག་གཅིག་རྩིས་རྐྱབ་དགོ། སྒྲིང་ཁྱིམ་གྱི་གོང་ཚད་འདི་ཡང་ལོ་ལྟར་བཞིན་དུ་སྒྲིང་ཁྱིམ་འདི་ལས་འོང་འབབ་ག་དེམ་ཅིག་ཐོབ་ཨིན་ན་དང་མ་རྩ་ལུ་འགྱུར་བའི་ཚད་གཞི་དེ་ལས་སྒྲིང་ཁྱིམ་གྱི་དབྱེ་བ་དང་འཁྲིལ་ཐག་བཏོགཔ་ཨིན། སྒྲིང་ཁྱིམ་གྱི་ཁྲལ་ལུ་ཁྲལ་ཕབ་ཆ་ཚུ་ཡོད་ག། ཡོད་ཝེ། དེ་འབདཝ་ད་ཕབ་ཆ་འདི་སྔར་སྲོལ་གྱི་སྒྲིང་ཁྱིམ་ཚུ་ལུ་རྐྱངམ་ཅིག་ཡོདཔ་ད་དེ་ཡང་སྔར་སྲོལ་གྱི་ཁྱིམ་ཧྲིལ་བུམ་རང་སྡོད་སའི་སྡོད་གནས་ཀྱི་དགེ་འདུན་ལུ་ལག་ལེན་འཐབ་མི་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་50ལས་མ་ལྷག་པའི་ཕབ་ཆ་ཐོབ། ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ལྟེ་བ་ནང་ཉེན་སྐྱོབ་ཅན་གྱི་སྔར་སྲོལ་གྱི་ཁྱིམ་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་70ལས་མ་ལྷག་པའི་ཕབ་ཆ་ཐོབ། དེ་འབདཝ་ད་ལུ་ཁྲལ་འདི་ཚུ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་ག་དེ་སྦེ་ཡོད། རྒྱུ་དངོས་ཁྲལ་ལས་ཐོབ་ཡོད་པའི་འོང་འབབ་ཚུ་མི་སྡེ་གོང་འཕེལ་གཏང་ནི་དང་གཞན་ལམ་སློབ་གྲྭ་སྨན་ཁང་འཐུང་ཆུ་དང་མི་མང་སྐྱེལ་འདྲེན་ཞབས་ཏོག་ལ་སོགས་པ་ཚུ་ཡར་དྲག་གཏང་ནི་ལུ་ལག་ལེན་འཐབ་ཨིན། དེ་འབདན་ལེགས་ཤོམ་ཅིག་ཨིན་པས། ང་ཡང་འབྲུག་མི་ཅིག་ཨིན་པའི་ཆ་ལས་ཁྲལ་ཚུ་དུས་ཚོད་ཁར་བཏབ་སྟེ་ཕྱག་ཞུ་དགོ་པས། ཁྲལ་འདི་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་འགྱོ་ཞིནམ་ལས་ཡོངས་འབྲེལ་ཐོག་ལས་ཡང་བཏབ་བཏུབ་པའི་ཁར་རང་སོའི་རྒེད་འོག་རྫོང་ཁག་དང་ཁྲོམ་སྡེ་ཡིག་ཚང་ནང་ལས་བཏབ་བཏུབ། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་གི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་དེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40 ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ ཏེ་སྟབས་མ་བདེ་བ་དེ་ཅིག་བར་ན་ལུ་ཏེ་ད་རུང་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུ། དེ་ལས་འབད་བ་ཅིན་རྡོ་ཕུ་ཊཱནསི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགོན་སྡེ་གི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་འདི་ཨིན་མས་ཟེར་ཞུ་ནི་ལགས། དབུ་འཛིན་གྱིས་ད་ནཱ་ལུ་ཏེ་དེ་ཚུ་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་བོ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུ་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་བོ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཅིག་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁར་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ཚར་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་སྐུ་དེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གི་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་ཏོ་སྦེ་ལས་དགེ་སློང་འདི་ཚུ་ཞུ་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏོང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཚེ་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་30 40ཏེ་ཕར་ཆོ་ག་ལྷག་དགོ་པས་ལགས། ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་ཅིག་བཏངམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་སྦེ་ཞིནམ་ལས་དེ་ལས་རུང་ཁོང་གིས་བཏུབ་པས། ཏེ་ནི་ཏེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ཨིན་ལགས་རུང་། ལེགས་ཤོམ་ར་སོང་ཡི་ལགས་རུང་། རྒྱ་གར་ལུ་ང་བཅས་ལུ་རྐང་བཅུ་བཅུ་གུ་འདུག་ལག་བཅུ་བཅུ་གུ་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50ཐམ་མེད་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་སྦེ་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་བང་ཧེ་འགྲོ་བ་གི་རོགས་མི་ནགཔ་རྒྱལཔོ་ཅིག་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲན་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་སྐུ་ལུས་དང་འདྲན་འདྲ་སྐུ་ལུས་ཀྱི་མོ་ས་ལ་གི་ཀ་རེ་ང་ར་གིས་འཐུ་དགུ་ཐོག་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤཱཀ་གི་འདི་ལཱ་ག་དེ་སྦེ་འབདཝ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ལས་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆརཔ་རྐྱབ་སྟེ་ཅིག་འོང་མས། ལཱ་ཨིན་ན་མེན་ཟེར་མི་ལཱ་ལེན་ལུགས་ལས་འཇམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་བྱིན་པ་ཅིན་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཡི་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་གཉིས་མནོཝ་མས་མས་ཟེར། ང་བཅས་ལྷ་ཁང་སྦོམ་ལྷ་སྒྲུབ་ཞིནམ་ལས་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མར་ཁུ་བླུག་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོར་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ཀྱི་ནོར་ར་ནོར་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་པས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་བ་རི་བ་སྦེ་ཡོད་ཟེར། ཏེ་གོ་ཡངས་ཁྲོད་ཁྲོད་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་ཏེ་མེན་སྨོ་ལགས། ཨིན་ལགས། ཏེ་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཅིག་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ག་ལ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་ཆོསཔ་གི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་དེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་དེ་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོཔ་ལས་བརྟེན་ཏེ་ད་འདི་ཚུ་ ག་ར་ཐུགས་ཀྱི་ཡ་གོང་མ་ཚུ་གིས་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས་ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ནཱ་ལུ་དགེ་སློང་བཤད་གྲྭ་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་འབད་དོ། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག་ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་བྱེད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གི་ཡིད་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བསྟན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གིས་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་ཏེ་དེ་བཟུམ་མའི་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་སྨོ་ཨ་ནི་བླམ། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་ཞལ་གྲངས་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་ཨ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་པ་གཅིག་དང་འཛིན་སྐྱོང་པ་འོགམ་གཅིག་དེ་ལས་ཚོང་སྒྱུར་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་དང་པའི་སྤྱི་ཚེས་15་གི་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་235་ཀླད་ཀོར་15་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024་སྤྱི་ཟླ་དང་པའི་སྤྱི་ཚེས་9་ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་དེ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་དེའི་དོན་ལུ་ཨི་སུ་ཛུ་ཌི་མེགསི་ཕའིལ་ཌེཀ་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་814,307་སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3,000་གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕའིལ་ཌེཀ་གི་གོང་ཚད་ངོ་མ་དེ་དངུལ་ཀྲམ 842,505་ཨིན་རུང་ད་རེས་དངུལ་ཀྲམ 18,198་མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་དེ་ཡང་སྤྱི་ཟླ་དང་པའི་སྤྱི་ཚེས་31་དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་གཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057་དང་ཕུན་ཚོགས་གླིང་ལུ་འབད་བ་ཅིན་17980569་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་སྤྱི་ཚེས་4་ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024་སྤྱི་ཟླ་2་པའི་སྤྱི་ཚེས་25་ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3་དང་སྨན་བྱིན་མི་དང་གཅིག་ཁར་9195234358་དང་དེ་ལས་སྨན་གཡོགམ་དང་གཅིག་ཁར་9199344690་23་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའེ། ངེའི་ཅེ་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལྷན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཤེས་ཡོན་ནང་འཛུལ་མི་ཚུ་ལུ་མཇལ་འཕྲད་གནང་ཡི། ད་ལས་ཕར་ལོ་ལྔའི་ནང་འཁོད་རྒྱལ་ཁབ་ནང་གི་ཞི་བའི་བཟོ་རིགཔ་དང་འཕྲུལ་རིགཔ་ཚུ་ལུ་སྦྱོང་བརྡར་བྱིན་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། སྤྱིར་བཏང་གི་ཕོ་སྐྱེས་ཚུ་དང་ཕྱདཔ་ད་ཨམ་སྲུ་ཚུ་ལུ་གཟེར་ཁམས་ཀྱི་ནད་གཞི་ཐོབ་ནི་གི་ཉེན་ཁ་འདི་ཆེ་སུ་ཡོད་རུང་འབྲུག་ལུ་གཟེར་ཁམས་ཐོབ་མི་འདི་ཏེ་མང་ཤོས་ཅིག་ཕོ་སྐྱེས་ཚུ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཤེས་ཡོན་ནང་ལུ་འཛུལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་ཤེས་ཡོན་གསརཔ་ཚུ་གིས་དག་ས་འབྲུག་པ་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་ཁས་བླངས་དམ་བཅའ་ཞུ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཤེས་ཡོན་པའི་ལས་སྡེ་མ་འདྲཝ་ཚུ་ནང་ལུ་འཛུལ་མི་652ཡོད་མི་ཚུ་ལུ་རྒྱལ་ཡོངས་ཀྱི་དམིགས་ཡུལ་དང་ཏེ་དེ་ཚུ་སྒྲུབ་ནི་གི་དོན་ལུ་ཕྱག་ལཱ་གནང་མི་ཚུ་གི་སྐོར་ལས་གསུངས་གནང་བའི་ཁར་རྒྱལ་ཁབ་ནང་ཡར་རྒྱས་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ལུ་ཁོང་ཆ་ཁྱབ་ཀྱིས་ཅི་ལྕོགས་གང་ལྕོགས་ཕྱག་ཞུ་དགོ་པའི་བཀའ་སློབ་གནང་ཡི། ཏེ་ཤེས་ཡོན་གསརཔ་ཚུ་ལུ་མཇལ་འཕྲད་གནང་བའི་ཤུལ་ལུ་མི་དབང་མངའ་བདག་རིན་པོ་ཆེ་དགེ་ལེགས་ཕུག་ལུ་བྱོན་ཡོདཔ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་སྡེའི་ནང་འཁོད་ལུ་ཏེ་ཉེན་སྲུང་ཡར་དྲག་བཏང་ཐབས་ལུ་སི་སི་ཊི་བི་གི་པར་ཆས་180དེ་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ཁྲོམ་སྡེ་ནང་དེ་སྦེ་སི་སི་ཊི་བི་གི་པར་ཆས་བཙུགས་ནིའི་ལས་འགུལ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྒྱལ་གཞུང་འབྲུག་གི་འགག་སྡེ་གིས་ཁྲོམ་ཉེན་སྲུང་གི་ལས་འགུལ་འགོ་འདྲེན་འཐབ་མི་གི་ཆ་ཤས་ཅིག་ཨིན་མས། སི་སི་ཊི་བི་གི་པར་ཆས་ཚུ་ཡང་རིན་ཆེན་སྡིངས་དང་ཁྲོམ་གྱི་ས་གོ་ངོ་མ་དེ་ལས་འདམ་དྷ་ར་དང་ཀར་བོ་རེ་ཊར་ཨ་མོ་ཆུ་གི་འགེགས་སྲུང་བཟུང་མི་གི་ས་གནས་ཚུ་ནང་ལུ་བཙུགས་ཡོདཔ་ཨིན་མས། ཏེ་པར་ཆས་བཙུགས་ནི་གི་ལཱ་ཚུ་ཡང་འགག་སྡེ་དང་ཁྲོམ་སྡེ་ཡིག་ཚང་གིས་འབྲུག་བརྒྱུད་འཕྲིན་དང་འབྲུག་གློག་མེ་ལས་འཛིན་དེ་ལས་ཕྱི་མི་ནང་ཆོས་ལས་ཁུངས་བརྩིས་ཏེ་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། པར་ཆས་ཚུ་གི་ཚད་འཛིན་ཁང་མིག་འདི་ཁྲོམ་ཁ་ལུ་ཡོད་པའི་སྣུམ་འཁོར་བཞག་ས་གི་སྒྲིང་ཁྱིམ་ནང་ཨིནམ་ད་ཚད་འཛིན་གྱི་ཁང་མིག་འདི་ནང་ལས་ས་གནས་ཚུ་ག་ར་ལྟ་རྟོག་འབད་ཚུགས་ཟེར་ཨིན་མས། ཏེ་ཕུན་ཚོགས་གླིང་འདི་ས་མཚམས་ཀྱི་ཁྲོམ་ཅིག་འབདཝ་ལས་པར་ཆས་ཚུ་བཙུགས་ནི་འདི་ཁག་ཆེཝ་ཅིག་སྦེ་ཐོན་ནུག། ང་བཅས་ཀྱི་འགག་སྡེ་གི་འགོ་དཔོན་དེ་ལས་དམག་སློབ་འདི་ཚུ་བྱོན་ཁ་ཅིག་ཅིག་ཅིག་མེད་པར། སོ་ཁྲོམ་སྡེ་འདི་ཉིནམ་གཅིག་བ་ཉིནམ་གཅིག་ཕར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 ་སྦེ་སྦོམ་ཅིག་སྦོམ་ཅིག་འགྱོ་ཨིན་པས། མི་སློབ་འདི་མང་སུ་མང་སུ་ཐོནམ་ཨིན་པས། སོ་ཨ་ནི་འབདཝ་ད་ལུ་ང་བཅས་མི་གིས་ག་དེམ་ཅིག་མི་བཙུགས་ཏེ་འབད་ཟེར་རུང་ང་བཅས་ཀྱིས་ལང་མི་བཟོད་ཟེར་ཞུ་ནི། ཨ་ནི་འབད་ནི་འདི་གིས་ན་ཧིང་གཞེས་ཧིང་མས། མངའ་བདག་རིན་པོ་ཆེ་གིས་ང་བཅས་ལུ་བཀའ་གནང་འབད་ཞིནམ་ལས་ཏེ་ཚོགས་ལུ་དྲག་ཤོས་ཁྲོམ་དཔོན་ཁོ་ར་གིས་གསུངས་ཏེ་ཕུན་ཚོགས་གླིང་གི་ཁྲོམ་འདི་ཨིན་རྒྱལ་མཚམས་ཁ་གི་ཁྲོམ་ཨིན་པས། པ་ལཱས་ཀོརོསི་བོར་ཌར་གྱི་ཀརའིམསི་ལེ་ཤ་ཐོན་འདུག་ཧེ་མ་ལུ། སོ་ཨ་ནི་འབདཝ་ད་ལུ་ཨིན་ཅི་མིན་ཅི་སི་སི་ཊི་བི་ཀ་བ་རེཇ་བྱིན་དགོ་པས་ཟེར་བཀའ་གནངམ་བཞིན་དུ་སྦེ་ཏེ་དེ་ལས་ལཱ་འདི་འགོ་འདི་ང་བཅས་ཀྱིས་བཙུགས་ཡི་ཟེར་ཞུ་ནི། འགག་སྡེ་གིས་བཀོད་མི་ནང་དེ་སྦེ་དུས་ཐོག་ལུ་ལྟ་རྟོག་འབད་ནི་གི་མཐུན་རྐྱེན་བཙུགས་མི་དེ་གིས་འགག་སྡེ་ལུ་བྱ་ངན་གྱི་ལཱ་ཚུ་དང་དོགས་པ་ཅན་གྱི་བྱ་སྤྱོད་ཚུ་བཀག་ནི་དང་དེ་ཚུ་ལུ་དུས་འཕྲོ་ལས་ངོས་ལེན་འབད་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། སེཕ་སི་ཊི་ལོནཆ་འབད་འབད་ཞིནམ་ལས་བརྟག་ཞིབ་འབད་བའི་སྐབས་སུ་ལུ་ཏེ་བྱ་ཨ་ནི་བྱ་བ་བཀྲ་མ་ཤིས་མི་བཀྲ་མ་ཤིས་འབད་མི་འདི་ཚུ་ལུ་འདི་གནམ་མེད་ས་མེད་པི་རི་ཝེན་ཊིབ་མེ་ཇར་སྦོམ་སྦེ་ཐོན་ཡི་ཟེར་ཞུ་ནི། ཏེ་ཨི་ནི་ཤལ་ལི་འདི་ཀེམ་ར་ལེ་ཤ་བཙུགས་ཏེ་ཡོད་ཟེར་ཅི་རུང་ཏེ་མི་འདི་ཚུ་གིས་ཀེམ་ར་ཡོད་ཟེར་མ་ཤེས་པར་སྦེ་བཀྲ་མ་ཤིས་འབད་མི་བཀྲ་མ་ཤིས་འབད་འོང་ས་འབད་རུང་ཏེ་ཀེམ་ར་འདི་ཚུ་གིས་སྦེ་བདའ་ཚུད། དེ་ལས་ང་བཅས་ཀྱིས་ཁྲིམས་ཁང་ནང་ལུ་ཅརཇ་ཤིཊ་འབད་འབདཝ་ལས་ཏེ་པུརུཕ་འབད་ཞིནམ་ལས་ཐོབ་མི་འདི་གིས་ད་ཐིམ་ཕུག་ལུ་ཨ་ཙི་ཅིག་ཀོན་ཊོལ་ཡར་སོ་ཡི་ཟེར་ཞུ་ནི། འགག་སྡེའི་གཙོ་འཛིན་གྱིས་གསུངས་མི་ནང་པར་ཤེལ་བཙུགས་མི་འདི་གིས་བྱ་ངན་འབད་མི་ཚུ་ལུ་ད་ལས་ཕར་ཁོང་ཆ་ཁྱབ་བདའ་ཟུན་ཚུགས་ཟེར་དྲན་གསོ་འབད་འོང་ཟེར་ཨིན་མས། ཏེ་འགག་སྡེ་དང་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་པར་ཆས་སི་སི་ཊི་བི་གི་ཁྱབ་ཚད་ཡར་སེང་འབད་ནི་གི་ལཱ་འགོ་བརྩམས་དོ་ཟེར་ཨིན་མས། ད་ལྟོ་འདི་ཀོར་ཊའུན་དང་དེ་ལས་ཕར་ས་ཁ་འདི་ཚུ་ཏོ་རི་བ་འདི་ཚུ་ནང་ཡོད་པ་ལགས། ཨ་ནི་སུ་ལུ་འབདཝ་ད་ལུ་དོ་རུང་ང་བཅས་ཀྱིས་རྗེས་མའི་མཐའ་མཇུག་གི་ཁྲོམ་འདི་ཚུ་ནང་ལུ་བཙུགས་དགོཔ་གི་འཆར་གཞི་འདི་ཚུ་འདི་དགོ་ར་དགོ་ནི་མས། འཆར་གཞི་འདི་ཚུ་ར་བརྩམས་ཏེ་ར་ཡོད་ཟེར་ཞུ་ནི་སྦེ་ལགས། འགག་སྡེ་གིས་བཀོད་མི་ནང་ལས་འགུལ་འདི་ནང་ལུ་བཅོས་རིག་གི་འཕྲུལ་ཆས་ཚུ་ཡང་གཅིག་ཁར་བསྡོམ་ནི་གི་རྩིས་རྐྱབ་དོ་ཟེར་ཨིན་མས། ཏེ་འགག་སྡེ་དང་འཁྲིལ་བ་ཅིན་ཁོང་གི་ཧོངས་ལས་ཅ་ལ་ངོས་འཛིན་འབད་ནི་དང་གདོང་ངོ་ཕྱེ་ནི་དེ་ལས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལས་འགལ་མི་ཚུ་ལྟ་རྟོག་འབད་ནི་གི་ཆ་ཤས་ཚུ་བཙུགས་ནི་གི་འོས་འབབ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་ཞིབ་དཔྱད་སྒོ་ར་ཁའི་ཁྲིམས་སྲུང་འགག་པ་གིས་སྨྱོ་རྫས་ནག་ཚོང་ནང་འབྲེལ་བ་ཡོད་པའི་དོགས་པ་ཡོད་མི་སྐྱེས་ལོ་33ལང་མི་ཕོ་སྐྱེས་ཅིག་བཟུང་ནུག། ཏེ་ཡུལ་བུམ་ཐང་ལས་ཨིན་མི་དོགས་པ་ཅན་ཕོ་སྐྱེས་འདི་ལས་སྨྱོ་རྫས་ཨེསི་པི་པ་ལཱསི་7400ཐོབ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ཚུ་ཡང་ཏེ་ཁོ་རའི་སྣུམ་འཁོར་གྱི་འཕྲུལ་ཨམ་ཡོད་ས་ལུ་ཡིབ་སྟེ་འབག་འོང་ནུག་ཟེར་ཨིན་མས། ཏེ་ཕོ་སྐྱེས་འདི་ལུ་དྲི་དཔྱད་འབད་བའི་སྐབས་སྨྱོ་རྫས་འདི་ཚུ་ཡང་ས་མཚམས་ཕར་ཁ་ལུ་ཚོང་རྐྱབ་མི་ཅིག་ལས་ཉོ་འབག་དགོ་ཡི་ཟེར་ཁ་གསལ་ནུག། གནད་དོན་འདི་གི་ཐད་ཁར་ཞིབ་དཔྱད་ཧིང་སྐྱེད་འབད་ནིའི་དོན་ལུ་ཕུན་ཚོགས་གླིང་ཁྲིམས་སྲུང་འགག་སྡེ་ཡིག་ཚང་ནང་བཏང་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་ད་ལས་ཕར་ལོ་ལྔའི་ནང་འཁོད་ལུ་ཏེ་ཞི་བའི་བཟོ་རིགཔ་དང་འཕྲུལ་རིགཔ་ཚུ་ལུ་སྦྱོང་བརྡར་བྱིན་ནི་གི་དོན་ལུ་ཡུན་བརྟན་སྦྱོང་བརྡར་གྱི་ལམ་ལུགས་བཟོ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་དམིགས་ཡུལ་འདི་སྒྲུབ་ནི་གི་དོན་ལས་ད་རེས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་དེ་ལས་དངུལ་རྩིས་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་གཅིག་ཁར་མཚན་རྟགས་ཅིག་བཀོད་ནུག། ཏེ་དེ་བཟུམ་གྱི་མཁས་རིག་གི་སྦྱོང་བརྡར་བྱིན་ནི་གི་དམིགས་གཏད་བསྐྱེད་མི་འདི་ད་རེས་འགོ་དང་པ་ཨིནམ་ད་ཏེ་དེ་ཡང་རྒྱལ་ཁབ་ནང་བཟོ་སྐྲུན་གྱི་ལས་སྡེ་གོང་འཕེལ་གཏང་ནི་གི་དོན་ལུ་ཨིན་མས། བཟོ་སྐྲུན་ལས་སྡེ་ནང་ལུ་མི་སྟོབས་གོང་འཕེལ་གྱི་ལམ་ལུགས་གཞི་བཙུགས་འབད་ནི་གི་དོན་ལས་ལས་འགུལ་གྱི་གན་རྒྱ་དེ་ཡང་ད་ས་དྲོ་པ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་སྦེ་མཚན་རྟགས་བཀོད་ནུག། ཏེ་ལས་འགུལ་འདི་བརྒྱུད་དེ་ཇ་པཱན་དང་འབྲུག་པའི་མཁས་མཆོག་ཚུ་གིས་རྒྱལ་ཁབ་ནང་འཁོད་ཀྱི་གཙུག་སྡེ་དང་ལས་སྡེ་ཁག་ཚུ་ནང་ལས་སྦྱོང་བརྡར་བྱིན་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྡེ་ཚན་ཅིག་གཞི་བཙུགས་འབད་ནི་ཨིན་མས། སྡེ་ཚན་དེ་གིས་ས་དང་རྡོ་རྩི་ས་དང་ལྕགས་དེ་བཟུམ་སྦེ་སྤུས་ཚད་དང་ཉེན་སྲུང་དེ་བཟུམ་སྦེ་གཞན་མི་སྦྱོང་བརྡར་ཚུ་བྱིན་ནི་ཨིན་མས། Through this project, we are going to have ལས་འགུལ་འདི་བརྒྱུད་དེ་ཇ་པཱན་དང་ང་བཅས་ལྷན་ཁག་ནང་ལས་མཁས་མཆོག་སྡེ་ཚན་ཅིག་བཟོ་སྟེ་ཁོང་གིས་སྦྱོང་བརྡར་འབད་མི་ཚུ་ལུ་སྦྱོང་བརྡར་བྱིན་ནི་སྦེ་ཡོད། ཏེ་ལས་འགུལ་གྱི་དམིགས་ཡུལ་གཙོ་བོ་ར་བཟོ་རིགཔ་དང་འཕྲུལ་རིགཔ་ཚུ་ལུ་རིག་རྩལ་སོ་སོ་ཚུ་ནང་སྦྱོང་བརྡར་འཕྲོ་མཐུད་དེ་སྦེ་བྱིན་ནི་འདི་ཨིན། ད་རུང་ང་བཅས་ཀྱི་རེ་བ་འདི་ལོ་ལྔའི་རྒྱབ་ལས་ཡང་ལྕོགས་གྲུབ་གོང་འཕེལ་གྱི་ལམ་ལུགས་འདི་ཡང་ཡུན་བརྟན་སྦེ་གོང་འཕེལ་གཏང་ནི་གི་རེ་བ་ཡོད། Of the engineers and technicians will be developed sustainably. ད་རུང་ཁོ་གིས་སླབ་མི་ནང་ལས་འགུལ་འདི་ནང་ལས་སྦྱོང་བརྡར་འབད་མི་བཟོ་རིགཔ་ཚུ་ལུ་སྐུགས་ཐེབས་བྱིན་ནི་སྦེ་ཨིནམ་ད་དེ་གིས་ཁག་འབགཔ་ཚུ་བཟོ་སྐྲུན་གྱི་ལཱ་ཚུ་ནང་རིན་བསྡུར་འབད་བའི་སྐབས་ལུ་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་རྩོད་རྙོག་སེལ་ཐབས་ལས་སྡེ་ལྟེ་བ་གིས་བཙག་འཐུའི་རྩོད་རྙོག་དང་འབྲེལ་བའི་མཐོ་གཏུགས་ཀྱི་ཞུ་བ་ཁག་བཞི་ཐོ་བཀོད་འབད་ཡོད་མི་ཚུ་གུ་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ལས་སྡེ་ཚུ་གིས་བཏོན་ཡོད་མི་གི་གྲོས་ཆོད་ཚུ་ར་ངོས་ལེན་འབད་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་མཐོ་གཏུགས་ཀྱི་རྩོད་རྙོག་ཚུ་ཡང་དབང་འདུས་ཕོ་བྲང་དང་བཀྲ་ཤིས་སྒང་ལས་ལྷོད་དེ་ཡོདཔ་ཨིན་མས། མཐོ་གཏུགས་ཀྱི་རྩོད་རྙོག་ཚུ་ཡང་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ལས་སྡེ་ཚུ་གིས་བཏོན་ཡོད་མི་གྲོས་ཆོད་ཚུ་ལུ་ཁས་ཀྱིས་མ་བཏུབ་པ་ཨིན་མས། དབང་འདུས་ཕོ་བྲང་གི་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ལས་སྡེ་གིས་ཨ་ཐང་ཐེ་ཚོ་འདེམས་ཁོངས་ལས་མི་སེར་དམངས་གཙོ་ཚོགས་པ་གི་འདེམས་ངོ་རྟ་མགྲིན་དབང་ཕྱུག་དང་ཉི་ཤུ་གསལ་ཕུག་འདེམས་ཁོངས་ལས་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཀུན་དགའ་གཉིས་ལུ་མི་མང་རྩོད་འགྲན་གྱི་དངོས་མཐོང་ལས་རིམ་སྐབས་བཙག་འཐུའི་ཁྲིམས་ལུགས་ཚུ་ལས་འགལ་ཡོད་མི་ལུ་ཉེས་བྱ་དངུལ་ཀྲམ་37500་རེ་བཀལ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་གི་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ལས་སྡེ་གིས་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ལས་མི་སེར་དམངས་གཙོ་ཚོགས་པ་གི་འདེམས་ངོ་ནོར་བུ་དབང་ཕྱུག་ལུ་བྷུ་ཊཱན་རྟེན་འབྲེལ་ཚོགས་པའི་སྲིད་འཛིན་པདྨ་ཚེ་དབང་གུ་ཧམ་རྫུན་གྱི་ཉོག་བཤད་བཀལ་བའི་ཉེས་པ་ལུ་ཉེས་བྱ་དངུལ་ཀྲམ་37500་བཀལ་ཡོདཔ་ཨིན་མས། དེ་དང་གཅིག་ཁར་བཀང་ལུང་ལས་མི་ངོམ་ཀུན་བཟང་སྟོབས་རྒྱས་ཟེར་མི་ལུ་མ་བདེན་པའི་ལོ་རྒྱུས་ཁྱབ་སྤེལ་བཏང་ཡོད་པའི་ཉེས་པ་ལུ་ཉེས་བྱ་དངུལ་ཀྲམ་15000་བཀལ་ཡོདཔ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ལས་གནས་ཚུལ་གསར་བཏོན་དང་འཁྲིལཝ་ད་ཁོང་གི་ཁ་ཐུག་ལས་རྩོད་རྙོག་ཚུ་མཐིལ་ཕྱིནམ་སྦེ་དབྱེ་ཞིབ་འབད་བའི་ཤུལ་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ལས་སྡེ་ཚུ་གིས་བཏོན་ཡོད་མི་གྲོས་ཆོད་ཚུ་ར་ངོས་ལེན་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་ཤོམ་སྤང་ཁ་འདེམས་ཁོངས་ཀྱི་ཚོགས་པའི་འདེམས་ངོ་གཉིས་ཀྱིས་ཏེ་འདེམས་ཁོངས་དེ་ནང་ལུ་ཡན་ལག་ཁྲོམ་དང་གློག་མེ་འཕྲུལ་ཁང་ཆུང་བ་ཅིག་གཞི་བཙུགས་འབད་ནི་སྦེ་ཁས་བླངས་འབད་ནུག། ཏེ་དེ་ཡང་འདེམས་ངོ་གཉིས་ཀྱིས་གཟའ་མིག་དམར་གྱི་ཚེ་མི་མང་རྩོད་འགྲན་འབད་བའི་སྐབས་གསལ་བསྒྲགས་འབད་ཡོདཔ་ཨིན་མས། དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་ནང་མི་མང་རྩོད་འགྲན་འབད་བའི་སྐབས་ལུ་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་ལ་ཆུ་མཱན་ག་ལེ་གིས་ག་དེམ་ཅིག་སྦེ་ཁོང་རའི་ཚོགས་པ་འདི་བཙག་འཐུ་གྲུབ་པ་ཅིན་བྱང་ཆུབ་གླིང་ལུ་གཞུང་ས་སྟོངམ་ཡོདཔ་ལས་ས་གནས་འདི་ནང་ཡན་ལག་ཁྲོམ་གཞི་བཙུགས་འབད་ནི་ཟེར་ཨིན་མས། ང་བཅས་ར་ད་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཕར་ལུ་ཡང་ཡན་ལག་ཁྲོམ་ཅིག་ང་བཅས་ཀྱིས་སྒོ་ཕྱེ་ཚུགས་པ་ཅིན་ཏེ་ནངས་པ་གནངས་ཚེ་ནཱ་དགེ་ལེགས་ཕུག་ལུ་འབད་བ་ཅིན་རོགས་སི་པེ་ཤལ་ཨེཌ་མི་ནིས་ཊེ་ཊིབ་རི་ཇན་ཟེར་ཞུཝ་མས། ཏེ་ཡར་གྱི་མི་སེར་འདི་ཚུ་ལུ་ཁྲོམ་གྱི་ཕར་ཚོང་རྐྱབ་ནི་གི་གོ་སྐབས་དང་དེ་ལས་ཁོང་ལུ་ཡང་ཅ་ཆས་འདི་ཚུ་ཐོབ་ནི་གི་དོན་ལུ་ཕར་ཁྲོམ་ཆགས་ཏེ་གི་སྦེ་ཡོད་པ་ཅིན་ཡར་གྱི་མི་སེར་འདི་ཚུ་ལུ་ཡང་ཁེ་ཕན་ལེ་ཤ་ར་ཐོབ་ནི་མས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་འདེམས་ངོ་ཊེག་བྷ་ཧ་དུར་རའི་གིས་ཡང་ཁོང་གི་ཚོགས་པ་འདི་བཙག་འཐུ་གྲུབ་པ་ཅིན་ཤེས་རབ་གླིང་ལུ་གློག་མེ་འཕྲུལ་ཁང་ཆུང་བ་ཅིག་གཞི་བཙུགས་འབད་འོང་ཟེར་ཨིན་མས། ང་བཅས་ཀྱིས་བལྟ་སྟེ་འབདཝ་ད་ཨ་ནཱ་འདི་ང་བཅས་ཀྱི་མི་ནི་ཧའི་ཌལ་བཙུགས་ནི་གི་ས་གོ་འདི་བཏུབ་ར་བཏུབ་ཟེར་མནོ་ཡི་མནོ་ཡི་ལགས། ང་བཅས་ཀྱི་ཁས་བླངས་ས་ལུ་ནང་ཚུད་དེ་གི་སྦེ་ཡོད། འདི་ད་སི་ཊ་ཌི་འབད་ད་ལྟོ་ད་ཞིབ་དཔྱད་འབད་ཞིནམ་ལས་མ་པ་འབད་ཚུགས་ག་མི་ཚུགས་ག་གི་འདི་ཨིན་ལགས། ཞིབ་དཔྱད་འབད་འབད་བཏུབ་ཟེར་འབད་བ་ཅིན་དེ་སྦེ་ང་བཅས་མ་པ་ལས་ར་གཞི་བཙུགས་འབད་ནི་ལགས། ཏེ་གསར་སྤང་རྫོང་ཁག་ཤོམ་སྤང་ཁ་འདེམས་ཁོངས་ནང་ལུ་རྒེད་འོག་ལྔ་དང་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་མི་14,600ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་མར་ས་ལ་འདེམས་ཁོངས་ནང་གི་རྒེད་འོག་ལྟེ་བའི་གི་ལམ་མང་ཤོས་ཅིག་ར་མེདཔ་ཐལ་ཏེ་ཡོདཔ་མ་ཚད་ས་གནས་ལ་ལུ་ཅིག་ནང་རྩི་ནག་ཚུ་ཕོག་འགྱོ་སྟེ་ཡོདཔ་ལས་ཏེ་དེ་གིས་ས་གནས་ནང་སྡོད་མི་དང་རྒྱུན་འགྲུལ་འཐབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་བཙག་འཐུ་ནང་ལུ་དོ་འགྲན་འབད་མི་ཚོགས་པའི་འདེམས་ངོ་གཉིས་ཆ་ར་གིས་རྒེད་འོག་ལྟེ་བའི་གི་ལམ་ཚུ་རྩི་ནག་བཏང་ནི་ནང་ལུ་གཙོ་རིམ་བཟུང་ནི་སྦེ་ཁས་བླངས་འབད་དེ་ཡོདཔ་ལས་ཏེ་མི་སེར་ཚུ་ཡང་ལམ་ཚུ་ལེགས་བཅོས་འབད་བའི་རེ་བ་བསྐྱེད་དོ་ཡོདཔ་ཨིན་མས། གསེར་ཐིག་དང་མར་ཚ་ལ་དེ་ལས་གླང་ཆེན་ཕུག་རྒེད་འོག་ཚུ་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ཚུད་དོ་ཡོདཔ་ད་རྒེད་འོག་དེ་ཚུ་ནང་གི་ལམ་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། དེ་ཡང་ཀི་ལོ་མི་ཊར་23འབད་མི་གསེར་ཐིག་རྒེད་འོག་ལྟེ་བའི་ལམ་འདི་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་མ་ཚད་མར་ཚ་ལ་རྒེད་འོག་ནང་ལམ་ཀི་ལོ་མི་ཊར་13རྩི་ནག་བཏང་ཡོད་མི་ཚུ་ད་རེས་འབོག་འགྱོ་སྟེ་འདུག། དེ་བཟུམ་སྦེ་ཀི་ལོ་མི་ཊར་2འབད་མི་གླང་ཆེན་ཕུག་རྒེད་འོག་ལྟེ་བའི་ལམ་དེ་ཡང་མེདཔ་ཐལ་ཏེ་ཡོདཔ་སྦེ་ཨིན་མས། ཏེ་ལམ་ཚུ་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་དེ་གིས་འགྲོ་འགྲུལ་འབད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་ཉེན་ཁ་ཡང་འདུག་ཟེར་བཤད་ཅི། བཟུམ་འདི་མེདཔ་ཐལ་ཏེ་ང་བཅས་འདི་གདོང་ལེན་འདི་སྦོམ་ར་བྱུངམ་མས་ལགས། ཏེ་ག་ཅི་སྦེ་ཟེར་སླབ་པ་ཅིན་གནམ་དགུན་གྱི་སྐབས་སུ་ལུ་འབད་བ་ཅིན་ཏེ་ཨ་སི་སྟོད་ཡོད་པ་ལགས། ཏེ་ད་ལམ་ཧ་ཀ་ཧོ་ཀ་བཟུམ་ཐོན་ཏེ་འབད་རུང་ཏེ་ཨ་སི་རེ་ཏེ་ཉམ་ཆེ་སྦེ་ཏེ་ཨ་སི་རེ་འགྱོཝ་མས། གནམ་བྱཱར་གྱི་སྐབས་སུ་ལུ་ཏེ་ཨ་ནི་ད་ར་མི་ཚུགས་ལགས། ཏེ་ཨ་ནི་བཟུམ་ལམ་ནང་ཏེ་ཐེངས་ཐེངས་ཏེ་བདུན་ཕྲག་བདུན་ཕྲག་ཏེ་ཟླཝ་ཟླཝ་སྦེ་ཏེ་ཨ་ནི་ལམ་འདི་ཏེ་བོག་འགྱོ་ཨ་ནི་བཟུམ་སྦེ་ཏེ་ང་བཅས་ཏེ་ཨ་ནི་སྦེ་ཏེ་ཐོབ་སྦེ་ལུས་ནི་ཡོད་ལགས། ལམ་ལེགས་ཤོམ་མེདཔ་ལས་དམིགས་བསལ་གྱིས་གནམ་བྱཱར་འགྲོ་འགྲུལ་འབད་མི་ཚུ་ལུ་ཉེན་ཁ་འདུག། ནང་དུ་དོག་ལ་ལམ་མ་ལེགས་པ་དེ་གིས། ཧེ་མ་ལམ་འདི་ལེགས་ཤོམ་སྦེ་ཡོདཔ་ད་རྒེད་འོག་ནང་ལྷོད་ལྷོད་དུས་ཡུན་ཆུ་ཚོད་1ལས་བརྒལ་མི་འགོར། ཨིན་རུང་ད་རེས་ལམ་ལེགས་ཤོམ་མེདཔ་ལས་ཆུ་ཚོད་ཕྱེད་དང་གཉིས་དེ་ཅིག་འགོརཝ་མས། ད་རུང་ལམ་འདི་གི་སྣུམ་འཁོར་ཚུ་མེདཔ་བཏངམ་མས། ག་རི་བུ་མེདཔ་ཤ་མ་རང་འགྱོ་འོང་ལགས། ཨིན་རུང་ད་རེས་ཀྱི་བཙག་འཐུ་ནང་གྲལ་ཁར་གཏོགས་མི་ཚོགས་པའི་འདེམས་ངོ་གཉིས་ཆ་ར་གིས་རྒེད་འོག་ལྟེ་བའི་ལམ་ཚུ་རྩི་ནག་བཏང་ནི་གི་ཁས་བླངས་འབད་ནུག། དེ་ཡང་འདེམས་ངོ་གཉིས་ཀྱིས་སྤྱིར་སྙོམས་འཛོམས་འདུ་དང་མི་མང་རྩོད་འགྲན་གྱི་ལས་རིམ་གྱི་སྐབས་ལུ་ས་གནས་ནང་དཔལ་འབྱོར་ཡར་དྲག་བཏང་ནིའི་དོན་ལུ་ལམ་ཚུ་ལེགས་བཅོས་འབད་འོང་ཟེར་ཨིན་མས། དེ་གིས་སྦེ་མི་སེར་ཚུ་གིས་ཡང་འདེམས་ངོ་གཉིས་ཀྱིས་ཁས་བླངས་གསལ་བསྒྲགས་འབད་མི་དེ་ལུ་རེ་བ་སྦོམ་སྦེ་ར་བསྐྱེད་དེ་འདུག། ཏེ་རོགས་ཚབ་ཀྱིས་གོ་མ་ད་རྒྱབ་ཏུ་ཕུལཝ་མས་ལགས། རྒེད་འོག་ལྟེ་བའི་ལམ་འདི་རྩི་ནག་ཚར་གཅིག་བཏང་ཡོད་རུང་ད་རེས་འབད་བའི་སྒང་ལས་ག་ར་མེདཔ་ཐལ་སོ་ཡི། ཨིན་རུང་ཚོགས་པའི་གི་འདེམས་ངོ་གཉིས་ཆ་ར་གིས་ད་རུང་ར་ལམ་རྩི་ནག་བཏང་ནི་སྦེ་ཁས་བླངས་འབད་དེ་ཡོདཔ་ལས་ང་བཅས་ཀྱི་རེ་བ་འདི་འགྲུབ་ཚུགསཔ་འོང་མནོ་སེམས་དགའ་སྟེ་སྡོད་ཡི། ཐག་པ་ཤོ་ངེའི་ཨའི་བུ་ཕི་ལི་ག་རེ་བ་རང་གི་ཆ་ལ་སྐྱེ་བུ་ད། ཚོགས་པའི་གཙོ་འཛིན་དང་འདེམས་ངོ་ག་ར་གིས་རྒེད་འོག་ལམ་ཚུ་རྩི་ནག་བཏང་ནི་སྦེ་ཁས་བླངས་འབད་དེ། དེ་གིས་སྦེ་ཚོགས་པ་ག་བཙག་འཐུ་གྲུབ་སྟེ་འབད་རུང་ལམ་ཚུ་རྩི་ནག་བཏང་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་ང་བཅས་ཀྱི་གཡུས་འདི་ཁྲོམ་དང་སྨན་ཁང་ལས་ལམ་ཐག་རིང་ས་འབདཝ་ལས་ལམ་ཚུ་རྩི་ནག་བཏང་དགོཔ་ཁག་ཆེཝ་སྦེ་ར་ཡོད། ལམ་རང་ཁག་ཆེ་ནི་མས་ལགས། གཞུང་སྐྱོང་སྦེ་ཚོགས་པ་ག་འོང་སྟེ་ར་འབད་རུང་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་གནང་འོང་མནོ་བའི་རེ་བ་ཡོད། ཏེ་ད་རེས་འཁོར་ལམ་ཚུ་གནས་སྟངས་སྐྱོ་དྲགས་སྦེ་ཡོད། འདེམས་ངོ་གཉིས་ཀྱིས་རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གིས་མ་དོ་བར་སྤྱི་འོག་གི་ལམ་ཚུ་ཡང་རྩི་ནག་བཏང་ནི་སྦེ་ཁས་བླངས་འབད་ནུག། ཏེ་ད་རེས་བསམ་གྲུབ་ལྗོངས་མཁར་ལུ་སྤྱི་འོག་བསྡོམས་58ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དྲུང་འཚོ་ཚུ་དང་འཁྲིལ་བ་ཅིན་སྤྱིར་བཏང་གི་ཕོ་སྐྱེས་ཚུ་དང་ཕྱདཔ་ད་ཨམ་སྲུ་ཚུ་ལུ་གཟི་ཁམས་ཀྱི་ནད་གཞི་ཐོབ་ནི་གི་ཉེན་ཁ་འདི་ཆེ་སུ་ཡོདཔ་ཨིན་མས། དེ་ཡང་ཨམ་སྲུ་ཚུ་ཨ་ལུ་ཆགས་པའི་ནམ་དུས་ལུ་ཁྲག་ཤུགས་མཐོ་དྲགས་སྦེ་འགྱུར་མི་དང་ཟླ་ཁྲག་ཆད་པའི་ཤུལ་ལུ་ཏེ་གཟུགས་ཁ་ལུ་ཕན་ཐོགས་པའི་རྫས་སྦྱོར་འདི་ཡར་མར་འགྱོ་དོ་ཡོད་ནི་འདི་གིས་ཨིན་མས། ཨིན་རུང་འབྲུག་ལུ་གཟི་ཁམས་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་ལུ་མང་སུ་ཐོབ་སྟེ་ཡོདཔ་ཨིནམ་ད་དེ་ཡང་ཕོ་སྐྱེས་ཚུ་གི་འཚོ་བའི་གནས་སྟངས་དང་བསྟུན་ཏེ་ཁྲག་ཤུགས་མཐོ་དྲགས་འགྱོ་དོ་ཡོད་ནི་འདི་གིས་ཨིནམ་སྦེ་བཤད་ཅི། ཏེ་འབྲུག་གཟི་ནད་ཚོགས་པ་གིས་སྙན་ཞུ་བསྡུ་མི་དང་འཁྲིལ་བ་ཅིན་རྒྱལ་ཁབ་ནང་གཟི་ཁམས་ལུ་བརྟེན་ཏེ་ཨམ་སྲུ་མ་ཤི་བར་ལུས་མི་བརྒྱ་ཆ་40ལྷགཔ་ཅིག་ལས་བརྒལ་མེད་རུང་ཕོ་སྐྱེས་བརྒྱ་ཆ་55ལྷགཔ་ཅིག་ཡོདཔ་ཨིན་མས། གཟེར་ཁམས་ཀྱི་གནད་དོན་འདི་ཡང་སྲོག་རླུང་དང་འཚོ་བཅུད་ཚུ་ཀླད་པའི་ནང་མ་ལྷོད་པའི་སྐབས་ཐོབ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་ཁྲག་རྩ་ཉམས་པའི་སྐབས་ལུ་དང་ཁྲག་ཤུགས་ཀྱིས་སྦེ་འགྱོ་མི་འདི་གིས་ཧེ་མོ་རེ་ཇིག་ཟེར་མི་གཟེར་ཁམས་ཀྱི་གནད་དོན་འདི་ཐོབ་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་སྤྱིར་བཏང་གི་ཀླད་པའི་ནང་འགྱོ་སའི་ཁྲག་རྩ་འདི་སྲུབ་ད་ཨིས་ཀེ་མིག་ཟེར་མི་གཟེར་ནད་འདི་ཐོབ་དོ་ཡོདཔ་ལས་གཟེར་ཁམས་ཁག་གཉིསཔོ་འདི་གིས་ཀླདཔ་མ་པ་ལས་གཡོག་བཀོལ་མ་བཏུབ་སྦེ་མེདཔ་བཏང་ནི་དང་ཡང་ཅིན་ཤི་རྐྱེན་འབྱུང་དོ་ཡོདཔ་ཨིན་མས། ཏེ་ཡུ་ཨེསི་ནད་གཞི་ཚད་འཛིན་དང་བཀག་ཐབས་ལྟེ་བ་གིས་དཔེ་སྐྲུན་འབད་མི་རྒྱལ་སྤྱིའི་སྙན་ཞུ་ནང་ལུ་གཟེར་ཁམས་འདི་ཕོ་སྐྱེས་ཚུ་དང་ཕྱདཔ་ད་མང་སུ་ཅིག་ཨམ་སྲུ་ཚུ་ལུ་ཐོབ་ནི་གི་ཉེན་ཁ་ཡོདཔ་ཨིན་མས། དེ་ཡང་ཨམ་སྲུ་ཚུ་ཨ་ལུ་ཆགས་མི་དང་ཨ་ལུ་ཆགས་ནི་ལས་བཀག་ནི་གི་དོན་ལུ་སྨན་བཟའ་མི་དེ་གིས་ཨིནམ་སྦེ་བཀོད་ནུག། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཅིག་གིས་སླབ་མིའི་ནང་ཨམ་སྲུ་ཚུ་ཨ་ལུ་ཆགས་པའི་ནམ་དུས་དང་ཟླ་ཁྲག་ཆད་པའི་དུས་ཚོད་ཁར་གཟེར་ཁམས་ཐོབ་ནི་གི་ཉེན་ཁ་ཆེ་སུ་ཡོདཔ་སྦེ་བཤད་ཅི། During pregnancy, while giving birth to a child, there's always a condition on ཨ་ལུ་སྐྱེ་བའི་སྐབས་ཨམ་སྲུ་ཚུ་ལུ་ཁྲག་ཤུགས་མཐོ་དྲགས་སྦེ་འགྱོ་དོ་ཡོདཔ་ཨིན། དེ་གིས་སྦེ་ཨམ་སྲུ་ཚུ་ལུ་གཟེར་ཁམས་ཐོབ་ནི་གི་ཉེན་ཁ་ཆེ་སུ་ཅིག་ཡོད། ད་རུང་ཨམ་སྲུ་མང་ཤོས་ཅིག་ཨ་ལུ་སྐྱེ་ནི་གི་གྲ་སྒྲིག་མེད་པའི་སྐབས་ཨ་ལུ་མ་ཆགས་ནི་གི་སྨན་ཚུ་བཟའཝ་མས། དེ་གིས་ཡང་ཨམ་སྲུ་ཚུ་ལུ་གཟེར་ཁམས་ཐོབ་ནི་གི་ཉེན་ཁ་འདི་ཆེ་སུ་སྦེ་ར་ཡོདཔ་ཨིན། དེ་ལས་གཅིགཔ་འདི་ཨམ་སྲུ་ཚུ་ཟླ་ཁྲག་ཆད་ཚར་བའི་ཤུལ་ལུ་དང་ཟླ་ཁྲག་ཆད་པའི་ན་ཚོད་ཁར་ལྷོདཔ་ད་གཟུགས་ཁ་ལུ་ཕན་ཐོགས་པའི་རྫས་སྦྱོར་འདི་གནམ་མེད་ས་མེད་མར་ཕབ་འགྱོཝ་ཨིན། དེ་གི་སྐབས་ལུ་ཡང་ཨམ་སྲུ་ཚུ་ལུ་གཟེར་ཁམས་ཐོབ་ནི་གི་ཉེན་ཁ་ཆེ་སུ་ཅིག་སྦེ་ཡོད། Estrogen level, it causes the increase in androgen in the body. Such scenarios, it increases the risk of having a stroke. ད་རུང་དྲུང་འཚོ་ཚུ་གིས་སླབ་མིའི་ནང་ཕོ་སྐྱེས་དང་ཨམ་སྲུ་གི་བར་ན་གཟེར་ཁམས་ཐོབ་ནི་གི་ཉེན་ཁ་གི་ཐད་ཁར་ཁྱད་པར་སྦོམ་ཅིག་མིན་འདུག་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་གཟེར་ཁམས་འདི་གཙོ་བོ་ར་འཚོ་བའི་གནས་སྟངས་དང་གཟུགས་ཁམས་འཕྲོད་བསྟེན་གྱི་ཉེན་ཁ་གཉིསཔོ་འདི་གིས་ཐོབ་དོ་ཡོདཔ་སྦེ་ཨིན་མས། དེ་ཡང་འཚོ་བའི་གནས་སྟངས་ནང་ལུ་གཟུགས་ཀྱི་ལྗིད་ཚད་ཚད་ལས་བརྒལ་མི་དང་ལུས་སྦྱོང་མ་འབད་བར་སྡོད་མི་དེ་ལས་ཆང་དང་ཏམ་ཁུ་སྤྱོད་མི་ལུ་བརྟེན་ཏེ་ཐོབ་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་འཕྲོད་བསྟེན་ནང་ལུ་ཁྲག་ཤུགས་མཐོ་དྲགས་དང་ཚིལ་ལུ་ཡོད་མི་གོ་རིམ་གྱི་ནད་དང་རང་དང་བཟའ་ཚང་ནང་ལུ་གཟེར་ཁམས་ཐོབ་ཡོད་མི་ཚུ་ལུ་ཉེན་ཁ་ཡོདཔ་སྦེ་ཨིན་མས། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་མི་སྡེའི་རྒྱབ་སྐྱོར་དང་འཚོ་བའི་གནས་སྟངས་བསྒྱུར་བཅོས་འབད་མི་དེ་གིས་གཟེར་ཁམས་ཐོབ་ནི་ལས་བརྒྱ་ཆ་50དེ་ཅིག་གིས་བཀག་ཚུགས་ཟེར་སྙན་ཞུ་འབད་ནུག། ཏེ་འབྲུག་གཟེར་ནད་ཞི་ཚོགས་ཀྱིས་རྒྱལ་ཁབ་ནང་ཕོ་སྐྱེས་མང་སུ་ཅིག་ལུ་འཚོ་བའི་གནས་སྟངས་དང་འབྲེལ་བའི་ཉེན་ཁ་ཡོད་པའི་རྒྱུ་རྐྱེན་ལུ་བརྟེན་འབྲུག་པའི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་མང་ཤོས་ཅིག་ལུ་གཟེར་ཁམས་ཐོབ་སྟེ་འདུག་ཟེར་ཨིན་མས། ང་ར་གིས་ད་ལྟོ་ཨ་ནི་སྦེ་བལྟཝ་ད་ལུ་ད་རུང་དེ་དང་གཅིག་ཁར་ལུ་ང་བཅས་ཨ་ནི་རིསཀ་སི་ཀོར་ཡང་རྐྱབ་ནི་ཡོད་པས། ཨ་ནི་བལྟཝ་ད་ལུ་ཉམས་ཚད་ལས་བརྒལ་ཨ་རྟག་ར་ལཱ་འབད་དེ་ལས་འདི་ཀོ་ལེསི་ཊོལ་འདི་ཚུ་ཧའི་འགྱོ་ཆང་དང་ཏམ་ཁུ་འཐུང་ཨ་ནི་ལ་སོགས་འབདཝ་ད་རྒྱུ་རྐྱེན་ཨ་ནི་ལས་བརྟེན་ཏེ་གིས་སྦེ་ཕོ་སྐྱེས་འདི་ཚུ་མང་ཤོས་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ལགས་མ་སོ་སོ་ནང་འབད་བ་ཅིན་ཨམ་སྲུ་འདི་ཚུ་མངམ་སྦེ་འོང་ནི་མས། དེ་འབདཝ་ད་ང་བཅས་ད་ལྟོ་ཞིབ་འཚོལ་ཅིག་ཨ་ནི་སྦེ་བལྟ་བ་ཅིན་ཕོ་སྐྱེས་འདི་ཚུ་ར་མཐོངམ་མས་ལགས། ད་རུང་འབྲུག་གཟེར་ནད་ཞི་ཚོགས་ཀྱིས་ཞིབ་འཚོལ་འབད་མི་དང་འཁྲིལཝ་ད་གཟེར་ཁམས་ཀྱི་ནད་པ་སྦོམ་ཤོས་ཅིག་སྐྱེས་ལོ་35ལས་70གི་བར་ན་འབད་མི་ཚུ་ལུ་རྐྱབ་སྟེ་འདུག་ཟེར་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཟླཝ་རེ་ནང་གཟེར་ཁམས་ཀྱི་ནད་གཞི་ཐོབ་མི་15དེ་རེ་ཐོན་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། སྤྱི་ལོ་2023གྱི་འབྲུག་གི་ཨམ་སྲུའི་རྒྱལ་ཡོངས་རྐང་རྩེད་འགྲན་བསྡུར་ནང་ལས་ཏེ་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ཁ་ཙ་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་གོལ་གསུམ་བཙུགས་ཏེ་དགེ་ལེགས་ཕུག་ཨེ་ཀ་ཌེ་མི་གརལསི་ཟེར་མི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། ཏེ་དགེ་ལེགས་ཕུག་ཨེ་ཀ་ཌེ་མི་གརལསི་སྡེ་ཚན་གྱིས་གོལ་གཉིས་བཙུགས་ཚུགས་ནུག། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་ལུ་ཏེ་ད་རུང་ར་རྩེད་འགྲན་ཅིག་ལྷག་ཡོདཔ་ཨིན་མས། ཏེ་རྩེད་འགྲན་ཁག་14འབད་བའི་ཤུལ་ལུ་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་སྐུགས་31ཐོབ་ནུག། སྡེ་ཚན་འདི་ལུ་རྒྱལ་རྟགས་འདི་གཞུང་འབྲེལ་དུ་གཟའ་ཉིམ་གི་རྩེད་ཅིག་ནི་ལས་རིམ་འདུག། ཏེ་འགྲན་བསྡུར་འདི་ནང་ལས་སྡེ་ཚན་དྲུག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་མཐོ་རིམ་ཤེས་ཚད་མཐར་འཁྱོལ་ཏེ་ཞི་གཡོག་ནང་ལུ་འཛུལ་མི་ཚུ་ལུ་མཇལ་འཕྲད་གནང་ཡི། ད་ལས་ཕར་ལོ་ལྔའི་ནང་འཁོད་རྒྱལ་ཁབ་ནང་གི་ཞི་གཡོག་བཟོ་རིགཔ་དང་འཕྲུལ་རིགཔ་ཚུ་ལུ་ཏེ་སྦྱོང་བརྡར་བྱིན་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། སྤྱིར་བཏང་གི་ཕོ་སྐྱེས་ཚུ་དང་ཕྱདཔ་ད་ཨམ་སྲུ་ཚུ་ལུ་གཟེར་ཁམས་ཀྱི་ནད་གཞི་ཐོབ་ནིའི་ཉེན་ཁ་འདི་ཆེ་སུ་ཡོདཔ་ཨིན་རུང་འབྲུག་ལུ་གཟེར་ཁམས་ཐོབ་མི་འདི་མང་ཤོས་ཅིག་ཕོ་སྐྱེས་ཚུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཉི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གཉེན་འཆམ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་2:45ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཕོགཔ་ལས་ཏེ་རྣམ་དཀར་དགེ་བའི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་དགེ་བའི་གསུང་རབ་ལྷག་ནི་གནམ་གྱི་སྟོང་མཆོད་བཏང་ནི་ཏེ་དཀར་མེ་སྟོང་མཆོད་ཕུལ་ནི་དང་ཆ་བགོ་རྐྱབ་ནི་གོ་གནས་ས་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་3:37ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ང་ར་གི་མིང་འབད་བ་ཅིན་དམ་ཆོས་བསྟན་འཛིན་ཟེར་སླབ་ཨིན་ལགས། ཏེ་ང་ཁྲིམས་ཤིང་དང་རྐང་པར་གྱི་འདེམས་ཁོངས་སྦེ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་དང་ཞག་སྤྱི་སྙོམས་འཛོམས་འདུ་ནང་ལུ་ང་གིས་ཁས་བླངས་གསལ་བསྒྲགས་རྒྱས་ཤིང་རྒྱསཔ་སྦེ་ནཱ་མི་སེར་ཚུ་ལུ་ཕུལ་ཡི་ཟེར་ཞུ་ནི་སྦེ། ཏེ་ད་རེས་མདོར་བསྡུས་སུ་ཙམ་ཅིག་ཕུལ་བ་ཅིན་ཏེ་ང་བཅས་རྐང་པར་དང་ཏེ་ཁྲིམས་ཤིང་གི་མི་སེར་ཚུ་ལུ་ཏེ་ང་བཅས་ཁས་བླངས་གསལ་བསྒྲགས་ནང་གཙོ་རིམ་སྒྲིག་སྟེ་ག་ཅི་ག་ཟེར་ནཱ་གི་ཐུགས་བསམ་བཞེས་པ་ཅིན་དང་པ་ར་ད་ལྟོ་ཡོད་མི་གི་སྣུམ་འཁོར་ལམ་ཚུ་ཏེ་སྤུས་ཚད་ཅན་ཅིག་སྦེ་ཏེ་སྤྱི་འོག་རེ་རེ་ཚུན་ཚོད་ལུ་ཏེ་ང་བཅས་ཀྱིས་བཙུགས་གནང་བཏང་སྟེ་སྦེ་དེ་སྦེ་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་སྦེ། ལྷག་པར་དུ་ཏེ་ང་བཅས་ད་རུང་སྣུམ་འཁོར་གསརཔ་སོ་ནམ་གྱི་ལམ་དགོ་པ་ཅིན་དེ་ཡང་ང་བཅས་ཀྱིས་གསརཔ་རྐྱབ་ནི་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ང་བཅས་ཀྱི་དཔལ་འབྱོར་འབད་རུང་ག་ཅི་ར་འབད་རུང་ཏེ་གོང་འཕེལ་གཏང་དགོ་པ་ཅིན་མི་རློབས་འདི་དགོ་པས་ལགས། ཏེ་ད་རེས་ནངས་པ་ང་བཅས་མི་ཡོད་མི་འདི་ཚུ་ཡང་ཏེ་ཕྱི་ཁ་ལས་ཕར་འགྱོ་བའི་སྒང་ལས་མི་ངོ་གི་གནམ་མེད་ས་མེད་དཀའ་ངལ་ཕོག་སྟེ་འདུག་ཟེར་ཞུ་ནི། དེ་ལས་ཨ་ལུ་གསརཔ་སྐྱེ་ནི་གི་དོན་ལས་ཏེ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་ཁོང་ཚུ་གི་ཟད་འགྲོ་བཏང་ནི་གི་དོན་ལས་ང་བཅས་ཀྱིས་ཨ་ལུ་རེ་རེ་ཚུ་གསརཔ་སྐྱེ་མི་ཚུ་ལུ་15,000་ལོ་རེ་ལུ་15,000་ཏེ་ལོ་18མ་ཚུན་ཚོད་ང་བཅས་ཀྱིས་ཕུལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་གི་ཏེ་ལོ་ཐོག་ནང་འབད་སྒང་ལས་སོ་ནམ་པ་ཚུ་དེ་འབད་སྒང་ལས་ད་རེས་ནངས་པ་འབད་བ་ཅིན་ད་ཨི་ལེག་ཊིག་ཕེན་སིང་གིས་འགྱོ་མི་བཏུབ་པས་ཟེར་མས་ལགས། སེམས་ཅན་ཚུ་གིས་ཏེ་བཟའ་སྦེ་འབད་སྒང་ལས་དེ་ལས་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཅེན་ལིང་གིས་སྦེ་ཏེ་ཞབས་ཏོག་ཕུལ་ནི་སྦེ་ང་བཅས་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་སྦེ། དེ་ལས་ད་རེས་ང་ནཱ་ཁས་བླངས་གསལ་བསྒྲགས་ནང་ནཱ་ལས་འབྲུག་རྒྱང་བསྒྲགས་ལས་འཛིན་ནང་ལས་ཕུལ་མི་གོ་སྐབས་ཐོབ་མི་འདི་ཡང་ཏེ་དང་ཞག་འགོ་ཐོག་བཙག་འཐུ་ནང་ལུ་ཏེ་ཁྱེད་མི་སེར་ཡོངས་ཀྱིས་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་བཙག་འཐུ་ནང་ལུ་བཙུགས་ཏེ་གིས་སྦེ་ཏེ་གྲུབ་འབྲས་ཐོན་ཏེ་སྦེ་ཏེ་ཨ་ནི་མི་སེར་ཡོངས་ལུ་ང་གི་ཁ་ཐུག་ལས་ནཱ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་གཙོ་བོ་གཙོ་བོ་ར་ཕར་ཁྲིམས་ཤིང་དང་རྐང་པར་མི་སེར་ཡོངས་ལུ་ཏེ་ནཱ་ལས་ཕར་ད་འབད་རུང་ཏེ་ནཱ་བུ་གིས་སྦེ་ཏེ་ཚོགས་རྒྱན་འདི་ད་ནང་བསུབ་དང་དེ་ལས་གཡོ་སྒྱུ་གི་སྐོར་ལུ་མ་བལྟ་བར་སྦེ་ང་བཅས་ལུ་གྲོགས་རམ་མཛད་གནང་དང་ཚོགས་རྒྱན་བཙུགས་གནང་ཟེར་ང་ད་མི་སེར་ཡོངས་ལུ་ནཱ་ལས་ཞུ་དོ་ཟེར་ཞུ་ནི་སྦེ་ཨིན། སྐུ་གཟུགས་བཟང་པོ་ལགས། དང་པ་ར་འབྲུག་མི་ཡོངས་ཀྱིས་འགོ་ཐོག་བཙག་འཐུ་ནང་ལུ་ང་བཅས་མི་སེར་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་བསྐྱེད་དེ་ཚོགས་རྒྱན་གྱི་རྒྱབ་སྐྱོར་སྦོམ་སྦེ་གནང་མི་འདི་ལུ་མི་སེར་དམངས་གཙོ་ཚོགས་པ་གི་མཛད་ས་དང་ཏེ་དེ་གི་ནང་ལས་ཡང་སྲིད་འཛིན་ང་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་དང་དུས་ནམ་ཡང་སེམས་ཁ་ལས་མི་བརྗེད་ཟེར་ཞུ་ནི། ད་ད་རེས་འབད་རུང་འགོ་ཐོག་བཙག་འཐུ་གི་གྲུབ་འབྲས་བ་ལྷགཔ་སྦེ་ཐོན་ནི་གི་དོན་ལུ་རྒྱལ་ཁབ་ཀྱི་ས་གནས་ཁག་ལས་ཕར་མི་སེར་གྱི་སྐུ་མདུན་ལུ་བཅར་ཏེ་ཚོགས་པ་གི་ཉམས་མྱོང་དང་ལྕོགས་གྲུབ་ཁས་བླངས་གསལ་བསྒྲགས་ཚུ་མ་བཏུབ་བཏུབ་སྦེ་ཞུ་སྟེ་མི་སེར་ལས་རྒྱབ་སྐྱོར་ཚུ་ཞུ་བའི་བསྒང་ར་ཡོད་ཟེར་ཞུ་ནི། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་ག་ར་འོས་འབབ་ཡོད་པའི་ཁར་ག་ར་སྒྲུབ་ཚུགས་པའི་གི་ཁས་བླངས་འབདཝ་ལས་བརྟེན་ད་རེས་ང་བཅས་ཀྱི་ཁས་བླངས་འདི་དམ་བཅའ་སྦེ་ཕུལ་དོ་ཟེར་ཞུ་ནི། བཅུད་བསྡུ་སྟེ་ཞུ་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་འདི་དང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་ཚུ་སྒྲུབ་ནི་གི་གྲ་སྒྲིག་ཡོད། གཉིས་པ་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་མཐའ་དོན་ཚུ་ཡུན་བརྟན་སྦེ་སྒྲུབ་ནི་གི་གྲ་སྒྲིག་ཡོད། ཏེ་གསུམ་པ་མི་སེར་གྱི་རེ་འདོད་ཚུ་རེ་བ་ལས་ལྷག་སྟེ་སྒྲུབ་ནི་གི་གྲ་སྒྲིག་ཡོད་ཟེར་ཞུ་ནི། ད་ད་རེས་རྒྱལ་ཁབ་ཀྱི་གནས་སྟངས་འདི་ག་ནི་བ་ཉེན་ཁ་ཆེ་བའི་གི་དུས་ཚོད་ལམ་ཁ་འབྱེད་གུ་ལྷོདཔ་ད་གདམ་ཁ་གནང་ནི་འདི་འཛོལ་སོང་བ་ཅིན་རྒྱལ་ཁབ་ཀྱི་དཔལ་འབྱོར་འདི་ཧེང་སྐལ་ར་མེདཔ་ཐལ་བའི་ཁར་ང་བཅས་ར་གི་ན་གཞོན་ཚུ་ཡང་རེ་ཐག་བཟོ་སྟེ་ཕྱི་རྒྱལ་ལུ་ཧབ་ཐོབ་རྐྱབ་སྟེ་འགྱོ་མི་གི་ཚབས་ཆེན་སྦེ་ར་ཐོན་ནི་གི་ཉེན་ཁ་ཡོད་ཟེར་ཞུ་ནི། དེ་གིས་ང་བཅས་ར་གི་རྒྱལ་ཁབ་ནང་ལུ་ཕ་སྡོད་ས་བུ་སྡོད་ནི་མེད་པའི་གི་ཉེན་ཚབས་འབྱུང་ནི་གི་ཨིནམ་ལས་ད་རེས་ལམ་འདི་གདམ་ཁ་མ་འཛོལ་བར་གནང་དགོ་པ་ཅིན་གཞུང་ཉམས་མྱོང་ཡོད་མི་ཅིག་ར་ཏེ་གདམ་ཁ་གནང་དགོ་ཟེར་ཞུ་ནི། ད་ང་ར་གི་གསོལ་འདེབས་དང་ཞུ་བ་ཟེར་རུང་སྤྱི་ཚེས་9པ་ལུ་རྒྱལ་ཁབ་དང་རང་ལུ་ཕན་པའི་གི་ཁས་བླངས་ག་ལུ་འདུག་ག། དེ་ཚུ་སྒྲུབ་ནི་གི་ཉམས་མྱོང་དང་ལྕོགས་གྲུབ་ཡོད་མི་གི་སྲིད་ཚོགས་ཅིག་འཕྲལ་རང་གི་སྟབས་མ་བདེཝ་སེལ་ཚུགས་པའི་ཁར་ཕུགས་རྒྱལ་ཁབ་ཀྱི་མཐའ་དོན་སྒྲུབ་ཚུགས་པའི་གི་སྲིད་ཚོགས་གསར་པ་གསུམ་གྱི་དོན་ལུ་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་སྟེ་གདམ་ཁ་གནང་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ཏེ་ད་རེས་བྷུ་ཊཱན་རྟེན་འབྲེལ་པར་ཊི་མཁར་གཞི་རུང་གི་འདེམས་ཁོངས་ཀྱི་འདེམས་ངོ་ཏེ་ནཱ་བུ་འབད་སར་བཅར་དོ་ཟེར་ཞུ་ནི་ལགས། ཏེ་དང་པ་ར་ང་ར་ངོ་སྤྲོད་ཆུང་ཀུ་ཅིག་ཞུ་དགོ་པས་ལགས། ཏེ་ང་རའི་མིང་སངས་རྒྱས་འཕྲིན་ལས། སྐྱེས་ས་སྦོམ་ས་གདུང་མིང་རྒེད་འོག་གཡུས་གདུང་མིང་ལས་ཨིན་ཟེར་ཞུ་ནི་ལགས། ཏེ་ཤེས་ཚད་ཀྱི་སྐོར་ལས་དུམ་གྲ་ཅིག་ཞུ་དགོཔ་འབད་བ་ཅིན་ལགས། ང་རའི་ཤེས་ཚད་མཐོ་ཤོས་འདི་ཨོསི་ཊྲེ་ལི་ཡ་ཀུའིནས་ལེནཌ་ཡུ་ནི་ཝར་སི་ཊི་ནང་ལས་མི་སྟོབས་འཛིན་སྐྱོང་ནང་ལུ་མཐར་འཁྱོལ་ཟེར་ཞུ་ནི་ལགས། དེ་ལས་ང་ར་གི་ཉམས་མྱོང་ལཱ་གི་སྐོར་ལས་ཞུ་བ་ཅིན་ལགས། དང་པ་ར་ཕྱི་རྒྱལ་ལྷན་ཁག་ནང་ལུ་ལོ་ངོ་ལྔ། ཞི་གཡོག་ལྷན་ཚོགས་ནང་ལས་ལོ་ངོ་21། དེའི་ཤུལ་ལས་ནང་སྲིད་དང་སྲིད་འཛིན་ལྷན་ཁག་ནང་ལུ་ལོ་ངོ་གསུམ། མཇུག་ར་གསོ་བའི་ལྷན་ཁག་ནང་ལུ་ལོ་ངོ་བཞི་དེ་ཅིག་ཕྱག་ཞུ་ཡི་ཟེར་ཞུ་ནི། བསྡོམས་ཀྱིས་ལོ་ངོ་33ཟླཝ་གཉིས་ཀྱིས་མ་ལང་བར་ཕྱག་ཞུ་ཡི་ཟེར་ཞུ་ནི་ལགས། ད་རེས་ནཱ་བཅར་དགོ་མི་རྒྱུ་མཚན་ངོ་མ་ཅིག་འདི་ཏེ་དང་ཞག་ནཱ་བུ་ཚུ་གིས་ང་བཅས་ལུ་རྒྱབ་སྐྱོར་གནང་ཞིནམ་ལས་འགོ་ཐོག་བཙག་འཐུ་ཏེ་ལེགས་ཤོམ་སྦེ་གྲུབ་འབྲས་ཐོན་སྦེ་ཏེ་སྤྱིར་བཏང་བཙག་འཐུ་ནང་ལུ་ལྷོད་ཚུགས་ཡི་ཟེར་ཞུ་ནི་ལགས། དེ་གིས་སྦེ་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་ལྷག་པར་དུ་འདེམས་ངོ་ང་གི་ཁ་ཐུག་ལས་ཏེ་ནཱ་འབྲུག་གི་མི་ཡོངས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་འདྲཝ་སྦེ་ ཏེ་ནཱ་ལས་ཕར་འབད་རུང་ཏེ་ཅོག་ར་འཐདཔ་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཁས་བླངས་གསལ་བསྒྲགས་ཀྱི་སྐོར་ལས་དུམ་གྲ་ཅིག་ཞུ་དོ་འབད་བ་ཅིན་ལགས། ང་བཅས་མཁར་གཡུ་རུང་གི་འདེམས་ཁོངས་ནང་ལུ་ཏེ་ལམ་གསརཔ་སེལ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ཏེ་ད་ག་ར་ཞུ་བ་ཅིན་ཞུ་མི་ཚར་ནི་མས་ལགས། དག་པ་ཅིག་ཞུ་བ་ཅིན་ལགས། ཁང་མ་ལས་གཡུ་རུང་འཐུས་དགོཔ་འདུག་ཟེར་ཞུ་ནི་ལགས། དེ་ལས་ལུང་ཁོག་ལམ་ལས་ཀ་ལི་གཤོང་ཟེར་ས་ལུ་དེ་དང་འདྲཝ་སྦེ་ཏེ་འུ་མ་རང་ལས་སྐྱིད་རུང་ཟེར་ས་ལུ་ཏེ་འུ་མ་རང་ལས་སྟོད་མི་ཟེར་ས་ལུ་ཏེ་ལམ་སེལ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་རུང་ཁས་བླངས་གསལ་བསྒྲགས་གཞན་ང་བཅས་གྲོང་གསེབ་ཀྱི་མི་སེར་ཚུ་ལུ་ཕན་ཐོགས་མི་ཅིག་འདི་ག་ཅི་མཐོང་ཡི་ཟེར་ཞུ་བ་ཅིན་ལགས། ཚེ་སྲོག་ཉེན་བཅོལ་ཏེ་ང་བཅས་མི་ཤི་ད་ལུ་གནམ་མེད་ས་མེད་དཀའ་ངལ་ཐོབ་ནི་འདུག་ཟེར་ཞུ་ནི་ལགས། དེ་འདི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་སྦེ་ཏེ་ཚེ་སྲོག་ཉེན་བཅོལ་ཏེ་ད་ལྟོ་ཐོབ་ལམ་སྟོང་ཕྲག་30་ལས་ཏེ་ཡར་སེང་རྐྱབ་སྦེ་འབུམ་གཅིག་དང་སྟོང་ཕྲག་50་ལུ་ཏེ་ཡར་སེང་དོ་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་ཏེ་ང་བཅས་གཡུས་ཁར་སྡོད་མི་ཚུ་ཨ་རྒས་དང་ཨང་རྒས་ཚུ་ལུ་ཏེ་65་ལང་མི་ཚུ་ལུ་ཏེ་ཕ་མའི་དྲིན་ལན་ཟུར་ཕོག་ཟེར་ཕུལ་ནི་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་དབང་པོ་སྐྱོན་ཅན་ཚུ་ལུ་བྱམས་སྐྱོང་ཟུར་ཕོག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ལས་ནཱ་ལས་ཕར་ཏེ་ནཱ་བུ་ཚུ་གིས་ང་བཅས་རྟེན་འབྲེལ་པར་ཊི་ལུ་ཁས་བླངས་གསལ་བསྒྲགས་དེ་ཚུ་ལེགས་ཤོམ་འདུག་ཟེར་ཐུགས་བསམ་བཞེས་པ་ཅིན་ཏེ་རྒྱབ་སྐྱོར་ཏེ་དང་ཞག་བཟུམ་སྦེ་ར་མ་བཏུབ་བཏུབ་སྦེ་མཛད་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ཏེ་ངེ་གི་མིང་འབད་བ་ཅིན་གོ་པལ་ཐ་པ་ཨིན་ལགས། ཏེ་གཡུས་ཚན་འདི་འབད་བ་ཅིན་ཀུན་གསལ་གླིང་རྒེད་འོག་གི་སྤྱི་བ་འཛོམས་གླིང་ཐང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཤེས་ཡོན་འབད་བ་ཅིན་ཏེ་རང་བཞིན་གཙུག་ལག་སློབ་སྡེ་ནང་ལས་གཙུག་ལག་ཤེས་ཡོན་ཚར་ཡི་ཟེར་ཞུ་ནི་ཨིན་ལགས། ད་ང་ར་གི་ལཱ་འགན་འདི་འབད་བ་ཅིན་ལོ་30་སོང་ནི་དེ་ཅིག་གཞུང་གཡོག་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་དེ་གི་ཤུལ་མ་འདི་ང་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ད་མཇུག་ར་ལྷོདཔ་ད་འདི་ད་ལྟོ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་སྦེ་བཅར་དོ་ཟེར་ཞུ་ནི་ཨིན་ལགས། ད་བྷུ་ཊཱན་རྟེན་འབྲེལ་པར་ཊི་གི་ད་བཅའ་མི་གི་དོན་དག་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཏེ་མི་སེར་ལུ་ཕོག་ནི་གི་ལྟ་བ་དང་གཞི་རྩ་ཨིན་མི་བརྟེན་ཏེ་གིས་ཏེ་ད་རེས་ང་བྷུ་ཊཱན་རྟེན་འབྲེལ་པར་ཊི་གི་གསེར་གྱི་ཐང་སྤྱིར་རང་སྡེ་གི་འདེམས་ངོ་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ལྟ་བ་དང་གཞི་རྩ་ནང་འདི་ག་ཅི་མཐོང་ཅི་ཟེར་འབད་བ་ཅིན Your Voice, Your Hope ཟེར། Your Voice, Your Hope ཟེར་བའི་སྒང་ལས་འདི་ཁྱོད་ར་གི་བསམ་མནོ་དང་ཁྱོད་ར་གི་རེ་འདུན་ཟེར། ཨ་ནི་དགོཔ་ད་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཏེ་མི་སེར་འདི་ཚུ་གིས་འདི་ག་ཅི་སེམས་ཁར་བཞག་དགོཔ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ད་ཨ་ནི་འདི་ཚུ་ལེགས་ཤོམ་སྦེ་བཞེས་ཞིནམ་ལས་འདི་ཏེ་ང་ལུ་ཏེ་ག་དེ་དྲག་དྲག་རྒྱབ་སྐྱོར་འབད་གནང་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་གིས་ཏེ་ང་ར་གིས་ཐོབ་པ་ཅིན་འདི་ཏེ་ང་ར་གི་ཤེས་ཡོན་ང་ར་གི་ཤེས་ཚད་དོ་རུང་ཉམས་མྱོང་འདི་ཚུ་ག་ར་བཙུགས་ཏེ་གིས་ང་བཅས་སྤྱིར་རང་གི་མི་འདི་ཚུ་ལུ་གནམ་མེད་ས་མེད་ལེགས་ཤོམ་སྦེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ངེའི་མིང་འདི་རྣམ་རྒྱལ་རྡོ་རྗེ་ཨིན། ཏེ་ང་མི་སེར་དམངས་གཙོ་ཚོགས་པ་གི་དྲག་ཤོས་གླང་ཐེལ་སྐོར་ཕུ་གི་ཏེ་འདེམས་ངོ་ཨིན་ཟེར་ཞུ་ནི་ལགས། ནངས་པ་ར་ང་ར་ཁ་ཐུག་ལས་ཏེ་ང་བཅས་ར་གི་སྤྱི་ཚོགས་ཞི་བའི་ནང་ལུ་ཏེ་འབྲུག་མི་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་ཏེ་མ་བཏུབ་བཏུབ་སྦེ་གནང་མི་འདི་ལུ་ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི། འདི་དང་འདྲཝ་སྦེ་དམིགས་བསལ་གྱིས་ཏེ་ང་ར་གི་འདེམས་ཁོངས་རྒེད་འོག་གསུམ་གྱི་གླང་ཐེལ་དྲག་ཤོས་སྐོར་ཕུ་གི་ཏེ་རྒེད་འོག་གསུམ་གྱི་ཁ་ཐུག་ལས་རྒྱབ་སྐྱོར་གནང་མི་འདི་ལུ་ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་འདི་ཏེ་དུས་ཚོད་ལཱ་ཁག་ཅིག་ནང་ལས་ཕར་འགྱོ་སྟེ་ཡོད་མི་འདི་ཀུན་གྱིས་མཁྱེན་ས་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱི་བཙག་འཐུ་འདི་སྤྱི་ཚོགས་ཞི་བའི་གི་བཙག་འཐུ་འདི་ག་དེམ་ཅིག་ཁག་ཆེ་ག་ཡང་ཏེ་ང་གིས་ནཱ་ལུ་ཐེབས་སྦེ་ཞུ་དགོཔ་མ་མཇལ་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དེའི་གདོང་ལེན་འབད་ནི་གི་དོན་ལུ་ཏེ་ང་བཅས་ཀྱིས་གཙོ་རིམ་སྒྲིག་སྟེ་སྦེ་ཏེ་ཡོད་ཟེར་ཞུ་ནི། ཁས་བླངས་འདི་ཚུ་ཏེ་ད་རྒྱས་ཤིང་རྒྱསཔ་སྦེ་ཏེ་ཞུ་ནི་གི་དུས་ཚོད་མིན་འདུག། ཨ་ནི་འབདཝ་ད་ལུ་ཏེ་ང་གིས་བཅུད་བསྡུ་སྟེ་ཞུ་བ་ཅིན་ཏེ་ཁས་བླངས་ཏེ་ད་གཉིས་སྦེ་གཅིག་ཏེ་ང་བཅས་འཕྲལ་ཕུགས་ཀྱི་ཁས་བླངས་ཟེར་ནི་འདི་ཏེ་གཅིག་དེ་ལས་མ་འོངས་པ་གི་ཏེ་ད་རྒྱལ་ཁབ་ཀྱི་ལྡོག་ཐད་ཀྱི་ཏེ་ཁས་བླངས་ཏེ་ཕུལ་དོ་ཟེར་ཞུ་ནི། དང་པ་ར་ང་བཅས་ཀྱི་དཔལ་འབྱོར་ནང་ལུ་སྟབས་མ་བདེཝ་ཡོདཔ་ལས་བརྟེན་ཏེ་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དཔལ་འབྱོར་ཐོན་ཐབས་མ་དངུལ་ཟེར་ང་བཅས་ཀྱིས་ཏེ་ཐེར་འབུམ་15་བཟོ་སྟེ་སྦེ་ཡོད། དེ་གིས་ཏེ་ང་བཅས་འཕྲལ་ར་དཔལ་འབྱོར་ནང་ལུ་སྟབས་མ་བདེཝ་སེལ་ནི་གི་དོན་ལུ་གདོང་ལེན་འབད་ནི་ཨིན་ཟེར་ཞུ་ནི། མ་འོངས་པ་གི་ཏེ་ད་ང་བཅས་རྒྱལ་ཁབ་ཀྱི་བདག་སྐྱོང་གི་དོན་ལུ་འབད་བ་ཅིན་ང་བཅས་གློག་མེ་ལས་འགུལ་13་དེ་ཅིག་ཏེ་ང་བཅས་ཀྱི་གློག་མེ་ལས་འགུལ་མེ་ག་ཝཊ་སྦོམ་དྲུག་དེ་ཅིག་ཏེ་མེ་ག་ཝཊ་ཆུང་ཀུ་ཏེ་བདུན་དེ་ཅིག་འབདཝ་ད་བསྡོམས་ཀྱིས་ཏེ་ང་བཅས་མེ་ག་ཝཊ་13་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་གཞུང་སྐྱོངམ་ད་ལུ་ཏེ་མི་གིས་མཁྱེན་དགོཔ་འདི་ཏེ་ད་ཉམས་མྱོང་དགོ་ཟེར་ཞུ་ནི་ལགས། ཏེ་དེ་ལས་འདི་ནང་ལུ་ཏེ་ང་བཅས་ཀྱི་སྦྱོང་བརྡར་འབད་ས་གི་ས་གོ་མེད་ཟེར་ཞུ་ནི་ལགས། རྩེདམོ་རྩེ་ས་གི་ས་གོ་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དང་པ་མི་སེར་དམངས་གཙོ་ཚོགས་པ་ལུ་ཏེ་ལྡོག་ཕྱོགས་ཀྱི་ཉམས་མྱོང་ལོ་ལྔ་གི་ཉམས་མྱོང་ཡོད་ལགས། གཉིས་པ་2013་ལས་2018་དེ་ཏེ་ལོ་ལྔ་གི་ཉམས་མྱོང་ཡོད་ཟེར་ཞུ་ནི། 2018་ལས་2023་དེ་ཏེ་ལྡོག་ཕྱོགས་ཡང་མེན་གཞུང་ཕྱོགས་ཡང་མེན། ཏེ་ཨ་ནི་འབདཝ་ད་ལྟ་རྟོག་པ་འབད་དེ་གིས་སྦེ་དེ་ལུ་ང་བཅས་ཀྱི་སྐྱོན་དང་ཡོན་ཏན་འདི་ཚུ་ཏེ་ལེ་ཤ་ཐོབ་པས་ཟེར་ཞུ་ནི། ང་བཅས་ར་གིས་གཞུང་སྐྱོང་མི་ནམ་དེ་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ཚུགས་ཨིན་ན་ལེགས་བཅོས་ག་དེ་སྦེ་འབད་དགོཔ་ཨིན་ན་ཏེ་ཨ་ནི་གི་ཉམས་མྱོང་ཐོབ་ཅི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་ང་བཅས་སྟབས་མ་བདེ་མི་འདི་ཚུ་ག་ར་ལེགས་ཤོམ་སྦེ་སེལ་ཚུགས། ཁས་བླངས་འདི་ཚུ་མ་བཏུབ་བཏུབ་སྒྲུབ་ཚུགས་པའི་གི་ཏེ་ང་བཅས་ཁ་ཐུག་ལས་ཏེ་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་གྲུབ་པ་བདེ་ལེགས་ཟེར་ཞུ་ནི་ལགས། ང་ར་གི་མིང་འབད་བ་ཅིན་པ་སངས་རྡོ་རྗེ། ད་ལྟོ་བྷུ་ཊཱན་རྟེན་འབྲེལ་པར་ཊི་གི་བསམ་རྩེ་ཕུན་ཚོགས་དཔལ་རི་གི་འདེམས་ཁོངས་ནང་ལས་འདེམས་ངོ་སྦེ་བསམ་རྩེ་ཁྲོམ་ཁ་ལས་བཅའ་མར་གཏོགས་དོ་ཟེར་ཞུ་ནི་ལགས། ང་ར་གི་ཉམས་མྱོང་ཞུ་ཅིག་འབད་བ་ཅིན་ལོ་13་གི་རིང་ཤེས་རིག་ལྷན་ཁག་ནང་ལུ་སློབ་དཔོན་ལས་འགོ་བཙུགས་ཏེ་གིས་སྦེ་སློབ་དབུ་འཛིན་དེ་ལས་ཤེས་རིག་འགོ་དཔོན་སྦེ་ཕྱག་ཞུ་སྟེ་གིས་སྦེ་ཏེ་ལོ་ངོ་14་ཕྱག་ཞུ་ཡི་ཞུ་ནི་ལགས། དེ་ལས་ནང་སྲིད་ལྷན་ཁག་ནང་ལུ་ཏེ་དྲུང་པ་ཧཱ་གསང་བའི་ཁ་གི་དྲུང་པ་དང་པདྨ་དགའ་ཚལ་དང་བསམ་རྩེ་གི་རྫོང་རབ་སྦེ་ཕྱག་ཞུ་སྟེ་དེ་ལས་སྐྱིད་སྡུག་འགོ་དཔོན་གྱི་ཏེ་གོ་སྐབས་སྦེ་ཐོབ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། བསྡོམས་ཏེ་ལོ་ངོ་27་ཏེ་གཞུང་གི་ཕྱག་ཞུ་ནི་གོ་སྐབས་ཐོབ་མ་ཚད་ལོ་12་འདི་ཏེ་བསམ་རྩེ་ནང་ལུ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི། མདང་ཞག་གི་བཙག་འཐུ་ནང་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་སྤྱིར་འབྲུག་མི་ཡོངས་དང་ལྷག་པར་དུ་ང་བཅས་བསམ་རྩེ་ཕུན་ཚོགས་དཔལ་རི་གི་ཏེ་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཏེ་སྤྱིར་བཏང་བཙག་འཐུ་ནང་ལུ་ལྷོད་ཅི་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ཏེ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ནཱ་ལས་ཕར་འབད་དེ་འབད་རུང་ནཱ་བུ་གིས་ཏེ་གནམ་མེད་ས་མེད་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་རྒྱབ་སྐྱོར་མཛད་གནང་ཟེར་ཞུ་ནི་དང་གཅིག་ཁར་སྦེ་རང་བཟུམ་ཅིག་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་གཞུང་དང་མི་སེར་གྱི་བར་ན་ལུ་ཏེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བསོད་ནམས་ཅན་གྱི་འབྲུག་མི་རྒན་གཞོན་བར་གསུམ་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་བྷུ་ཊཱན་རྟེན་འབྲེལ་ཚོགས་པ་ལུ་ཏེ་ནཱ་བུ་ཁ་ཐུག་ལས་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་བཙག་འཐུ་ནང་ལུ་རང་རང་སོ་ར་གི་འདེམས་ངོ་འདི་བཙག་འཐུ་གྲུབ་ནི་ཨིནམ་ལས་བརྟེན་ཏེ་གིས་སྦེ་ང་རའི་གི་ངོ་སྤྲོད་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ངེའི་མིང་ཚེ་རིང་རྡོ་རྗེ། ང་གིས་ལོ་10་དེ་ཅིག་2008་ལས་ཧཱ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ཡི་གི་རྗེས་སུ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་བསྟན་པ་དང་སེམས་ཅན་ལུ་ཕན་ཐོགས་སྦོམ་སྦེ་ཡོད་པའི་གི་ལས་འགུལ་མཆོག་ཏུ་གྱུར་པ་ཅིག་ནང་ལུ་ཕྱག་ཞུ་སྟེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་རའི་རྒྱལ་ཡོངས་ཚོགས་འདུ་ནང་ལུ་བཅའ་མར་གཏོགས་དགོ་མི་དོན་དག་གཙོ་བོ་དེ་ར་ཏེ་བྱེས་ཀ་སུ་ཡུལ་སུ་གི་མི་སེར་གྱི་རེ་འདུན་ཐད་ཀར་སྦེ་བསྐང་དགོཔ་འདྲཝ་ཅིག་འབད་བ་ཅིན་ཕྱག་ཞུ་སའི་གི་ས་གོ་འདི་རྒྱལ་ཡོངས་ཚོགས་འདུ་ནང་ལུ་ཨིནམ་ལས་བརྟེན་ཏེ་གིས་སྦེ་ང་རའི་གི་དམིགས་ཡུལ་གཞན་དང་གཞན་ཡོད་པའི་གི་ནང་ལས་གཅིག་འདི་ང་བཅས་རའི་གི་བྱེས་ཀ་སུ་ཡུལ་སུ་གི་བཟའ་ཚང་གི་འོང་འབབ་འདི་ཡར་སེང་རྐྱབ་སྟེ་གིས་སྦེ་ཏེ་ང་བཅས་རའི་གི་མི་སེར་གྱི་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བཟའ་ཚང་གི་འོང་འབབ་འདི་ཡར་སེང་རྐྱབ་སྟེ་གིས་མི་སེར་རང་མགོ་རང་འདྲོངས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་སྲིད་ཀྱི་དབང་ལུ་མ་ཤོར་བར་སྦེ་འབད་ཞིནམ་ད་ལུ་ཏེ་རང་གི་ཐག་འདི་རང་བཅད་ཚུགས་པའི་གི་ཁེ་ཕན་ཡོད་པའི་གི་ཁར་ལུ་མི་ཚེ་འདི་དོན་དང་ལྡནམ་སྦེ་འགྱོ་ཚུགས་ནི་གི་གོ་སྐབས་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དམ་ཤེས་ཅན་གྱི་ང་བཅས་རའི་བྱེས་ཀ་སུ་ཡུལ་སུ་གི་མི་སེར་ཡོངས་ཀྱི་ཁ་ཐུག་ལས་ངེ་གི་དམིགས་ཡུལ་འདི་ལུ་ཡིད་ཆེས་ཡོདཔ་འདྲཝ་ཅིག་འབད་བ་ཅིན་ང་ལུ་རྒྱབ་སྐྱོར་ག་དེ་དྲག་དྲག་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། སྤྱིར་འབྲུག་མི་ཡོངས་དང་དམིགས་བསལ་དུ་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ངོ་སྤྲོད་ཐུང་ཀུ་ཅིག་ཕུལ་གེ་ཟེར་ཞུ་ནི་ལགས། ངོ་མིང་ཕུན་ཚོགས་དོན་གྲུབ། ཤེས་ཚད་རྒྱལ་བསྡུ་ཚོང་རིག་མཐོ་རིམ་སློབ་གྲྭ་ནང་ལས་གཙུག་ལག་གཞི་རིམ་ཚོང་འབྲེལ་བདག་སྐྱོང་ནང་ལུ་མཐར་འཁྱོལ་ཅི་ཟེར་ཞུ་ནི་ལགས། ལཱ་གི་ཉམས་མྱོང་འདི་འབད་བ་ཅིན་འབྲུག་རྒྱབ་ཆ་བཟོ་གྲྭ་ལས་སྡེ་དང་འབྲུག་གོང་འཕེལ་དངུལ་ཁང་ཚད་འཛིན་གཉིས་ནང་ལུ་ལས་འགུལ་བདག་སྐྱོང་འཛིན་སྐྱོང་འགོ་དཔོན་སྦེ་ལོ་ངོ་10་ལྷགཔ་ཅིག་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ར་འདེམས་ཁོངས་ཀྱི་ ཁས་བླངས་དག་པ་ཅིག་ནཱ་ལས་མར་ཕུལ་གེ་ཟེར་ཞུ་ནི་ཨིན་ལགས། འདེམས་ཁོངས་ཀྱི་དཔལ་འབྱོར་གྱི་གནས་སྟངས་ཚུ་ལེགས་བཅོས་འབད་དེ་གིས་སྦེ་སྒྲིང་སྒྲིང་བཟོ་ནི་གི་དོན་ལུ་དཔལ་འབྱོར་ལྷན་ཐབས་འཆར་གཞི་མ་དངུལ་ཐེར་འབུམ་15་གཞི་བཙུགས་འབད་དེ་གིས་སྦེ་ག་ར་ལུ་སྐྱིན་འགྲུལ་ཐོབ་ཚུགསཔ་སྦེ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། སློབ་གྲྭ་ལྟེ་བ་ཚུ་ཡང་ལོག་གཞི་བཙུགས་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ཚེ་སྲོག་ཉེན་བཅོལ་ཡང་30000་ལས་100,050་གུ་ཡར་སེང་སྟེ་ཕུལ་ནི་དང་འབྲེལ་ཨམ་སྲུ་ཨ་ལོ་གསུམ་བམ་སྐྱེ་མི་ཚུ་ལུ་ཡང་ཟླ་རིམ་གྱི་འཐུས་10000་སྦེ་ལོ་ངོ་གསུམ་གྱི་རིང་ལུ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། གྲོང་གསེབ་གོང་འཕེལ་འགྱོ་དགོ་པ་ཅིན་ལམ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། གནད་དོན་འདི་ལས་བརྟེན་ཏེ་གིས་སྦེ་ལམ་མེད་ས་ལུ་ལམ་གསརཔ་བཏོན་ནི་དང་ཡོད་མི་ཚུ་གནམ་དགུན་དང་བྱ་མེད་པར་ཐལ་སུབ་བཟོ་ནི་དང་སྤྱི་འོག་སྦོམ་གྱི་ལམ་ཚུ་བཏོན་གནང་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། སོ་ནམ་པ་ཚུ་ལུ་འཕྲུལ་གླང་པ་ཝར་ཊི་ལར་དང་སོ་ནམ་གྱི་འཕྲུལ་ཆས་ག་ཅི་ར་ཉོ་དགོ་དེ་གིས་འབད་དེ་གིས་འབད་ས་ཅི་རུང་ར་སྐྱེད་མེད་པའི་གི་སྐྱིན་འགྲུལ་ཕུལ་ནི་དང་འབྲེལ་ལྕགས་ཀྱི་དྲ་མིག་གི་ར་བ་དང་གློག་མེ་ཡུ་ནིཊ་100་རེ་རིན་མེད་སྟོང་པ་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། འབྲུག་མི་ཡོངས་ལུ་ཁྱིམ་གྱི་བདག་དབང་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། དེ་ཡང་དང་པ་སྐྱིན་འགྲུལ་95%ཕུལ་ནི་དང་སྐྱེད་ཡང་བརྒྱ་ཆ་4་གུ་མར་ཕབ་རྐྱབ་སྟེ་གིས་སྦེ་བཏབ་ནི་གི་ཚད་གཞི་འདི་ཡང་ལོ་ངོ་30་གུ་ཡར་སེང་སྟེ་གིས་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། སྒེར་སྡེ་དང་ལྟ་བཤལ་ཟ་ཁང་ན་གཞོན་དང་ཨམ་སྲུ་གླ་འཁོར་དང་སྣུམ་འཁོར་ཆེ་བ་བཏང་མི་གློག་བརྙན་ཚོགས་པ་དང་སྤྲོ་སྟོན་ཁང་ཞི་གཡོགཔ་ལས་སྡེ་ནང་ལུ་ཕྱག་ལཱ་གནང་མི་དང་ཁ་པར་ནང་ལུ་ཕྱག་ལཱ་གནང་མི་དེ་ལས་ས་གནས་གཞུང་ཚུ་ལུ་རྒྱབ་སྐྱོར་ཚུ་ག་དེ་དྲག་དྲག་ཕུལ་ཏེ་གིས་སྦེ་གོང་འཕེལ་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། མཇུག་ར་སྤྱིར་འབྲུག་མི་ཡོངས་དང་དམིགས་བསལ་དུ་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་ཡོངས་ཀྱིས་ང་བཅས་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་འདྲོངས་ཏེ་གིས་སྦེ་སྤྱི་ཚོགས་བཞི་པའི་འགོ་ཐོག་བཙག་འཐུ་གི་སྐབས་ལུ་ཡང་རྒྱབ་སྐྱོར་ཧྲིལ་བུམ་སྦེ་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི་ལགས། ཡ་དེ་བཟུམ་སྦེ་ར་སྤྱིར་བཏང་བཙག་འཐུ་གི་སྐབས་ལུ་ཡང་ང་བཅས་ཚོགས་པ་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་གིས་ར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་རའི་མིང་འདི་པྲ་ཀཱཤ་ཤར་མ་ཨིན། ཡུལ་འདི་འབདན་ལྷ་མོ་རྫིང་ཁ་ཨིན་ལགས། ཏེ་དུས་ཅི་ང་ལྷ་མོ་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་སྦེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ཏེ་ཧེ་མ་ར་ང་བཅས་ར་ལྷ་མོ་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་མི་སེར་ཡོངས་ལུ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་ལུ་ང་བཅས་ར་འགོ་ཐོག་བཙག་འཐུ་ནང་ཚོགས་རྒྱན་གྱི་རྒྱབ་སྐྱོར་གནང་ནི་འདི་ལུ་ང་བཅས་ཧིང་ནང་སྦེ་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ང་ར་ཉམས་མྱོང་གི་ཐོག་ལས་དུམ་གྲ་ཅིག་ཞུ་བ་ཅིན་ང་ལོ་གསུམ་དེམ་ཅིག་ང་ཆུ་ཁ་རྫོང་ཁག་གི་ཕྱག་ཞུ་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེ་གི་ཤུལ་མ་ང་ལོ་23་དེམ་ཅིག་ང་སྒེར་སྡེ་ནང་ལཱ་འབད་དེ་ཨིན་ལགས། མཇུག་ར་ང་ལོ་གཉིས་དེམ་ཅིག་སོ་ནམ་པ་གི་ལཱ་འབད་དེ་ཨིན་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་བཙག་འཐུ་གྲུབ་སྦེ་གཞུང་སྐྱོང་ཐོབ་པ་ཅིན་ད་སྒེར་སྡེ་ཨིན་རུང་འདྲ་སོ་ནམ་པ་ཨིན་རུང་འདྲ་ཞི་གཡོགཔ་ཨིན་རུང་འདྲ་ང་བཅས་ར་ཁྲིམས་དང་ལམ་ལུགས་མ་ལྡན་མི་ཁྲིམས་དང་ལམ་ལུགས་ལས་བརྟེན་ཏེ་གི་དཀའ་ངལ་འདི་ཚུ་ང་བཅས་ག་ར་ཧ་གོ་ཟེར་ཞུ་ནི་ཨིན་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གཞུང་སྐྱོང་ཐོབ་པ་ཅིན་ང་བཅས་ཨ་ནི་མ་ལྡན་མི་ཁྲིམས་དང་ལམ་ལུགས་འདི་ཚུ་བཅོ་ཁ་རྐྱབ་སྦེ་ཞིབ་དཔྱད་འབད་སྦེ་ང་བཅས་ར་ནཱ་བུ་ལུ་ལཱ་འབད་ནི་ས་གོ་དགའ་ཏོག་ཏོ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། ད་ང་རའི་ངོ་སྤྲོད་ཞུ་བ་ཅིན་ངེའི་མིང་དི་པག་སུ་ནར་ཟེར་སླབ་ཨིན། ང་ར་བསམ་སྐྱིད་རྫོང་ཁག་རྡོབ་ཆེན་རྒེད་འོག་ཨི་སི་བི་ཚང་ལས་རྡོབ་ཆེན་རྟ་སྡིངས་ཀྱི་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་སྦེ་གྲལ་ཁར་གཏོགསཔ་ཨིན་ཟེར་ཞུ་ནི། ད་འགོ་ཐོག་བཙག་འཐུ་ནང་ལུ་ནཱ་མི་སེར་གྱིས་གནམ་མེད་ས་མེད་རྒྱབ་སྐྱོར་མཛད་གནང་མི་འདི་ལུ་ང་བཅས་འགོ་ཐོག་བཙག་འཐུ་ལས་སྤྱིར་བཏང་བཙག་འཐུ་ནང་འགྱོ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ད་དེ་བཟུམ་སྦེ་ར་ནཱ་མི་སེར་གྱིས་དེ་བ་དྲག་སྦེ་རྒྱབ་སྐྱོར་འབད་འོང་ཟེར་མནོ་རེ་བ་བསྐྱེད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་མ་གཞི་ང་ར་ཆུང་ཀུ་སྒང་ལས་མི་སེར་ཡམ་ཆུང་དང་གཅིག་ཁར་གཡུས་ཁ་ལས་ཕར་སྡོད་དེ་ལཱ་འབད་དེ་གིས་སྦེ་ཁོང་གི་སྐྱིད་སྡུག་དང་དཀའ་ངལ་འདི་ཚུ་ལེགས་ཤོམ་སྦེ་ར་ཧ་གོ་སྟེ་གིས་སྦེ་ད་རིས་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་སྦེ་གདོང་ཁར་འཐོན་ཏེ་གིས་སྦེ་ཁོང་ཚུ་ལུ་ཞབས་ཏོག་ཕུལ་ནི་གི་དོན་ལུ་ད་རིས་ང་གདོང་ཁར་འཐོན་ཡི་ཟེར་ཞུ་ནི། དེ་བཟུམ་སྦེ་ར་ད་སྤྱིར་བཏང་བཙག་འཐུ་ནང་ཡང་ད་མི་སེར་གྱིས་རྡོབ་ཆེན་རྟ་སྡིངས་ཀྱི་མི་སེར་གྱིས་ཡང་ལེགས་ཤོམ་སྦེ་ར་མནོ་བསམ་བཏང་སྟེ་གིས་སྦེ་ང་ལུ་ཚོགས་རྒྱན་གནང་འོང་ཟེར་དེ་བ་ལྷགཔ་སྦེ་ཚོགས་རྒྱན་གནང་འོང་ཟེར་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། འབྲུག་མི་ཆེ་འབྲིང་ཆུང་གསུམ་ཡོངས་དང་ལྷག་པར་དུ་ཧཱ་རྫོང་ཁག་གསར་མ་གསུམ་པའི་འདེམས་ཁོངས་ཀྱི་རྒེད་འོག་གསུམ་གྱི་མི་སེར་ཡོངས་ལུ་ག་ཅི་དེ་ཅིག་སྐུ་གཟུགས་བཟང་པོ་ཞུ་གེ་ལགས། ང་ར་འདི་ཏེ་སྤྱི་ཚོགས་བཞི་པའི་རྒྱལ་ཡོངས་བཙག་འཐུའི་དོན་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འདེམས་ངོ་བསོད་ནམས་དཔལ་འབྱོར་ཨིན་ཟེར་ཞུ་གེ་ལགས། ད་དུས་ཅི་2023དང་བཞིའི་བཙག་འཐུའི་དོན་ལས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་ལྟ་བ་དང་དམིགས་གཏད་འདི་འབད་བ་ཅིན་ཆོས་ཀྱི་བསམ་གཟས་ཆོས་རའི་རེ་འདུན་ཟེར་མི་འདི་གུ་གཞི་བཞག་ཞིནམ་ལས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་འཕྲལ་མི་སེར་གྱི་དཀའ་ངལ་སེལ་ནི་དང་མ་འོངས་ང་བཅས་ར་བུ་གཞི་ཚུ་གི་དོན་ལུ་རྒྱལ་ཁབ་ཀྱི་འབྱུང་ངེས་དང་ལྡོག་སྟེ་སྒྲུབ་ནི་ལུ་བརྩོན་ནི་ཨིན་ཞུ་གེ་ལགས། ཏེ་མདང་ཞག་འགོ་ཐོག་བཙག་འཐུ་གི་སྐབས་ལུ་ཡང་ཏེ་ང་བཅས་ར་རྒེད་འོག་གསུམ་གྱི་མི་སེར་ག་ར་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ད་འགོ་ཐོག་བཙག་འཐུའི་དོན་ལུ་འབད་རུང་ནཱ་བུ་ཡོངས་ལས་རེ་བ་འདི་འགོ་ཐོག་བཙག་འཐུ་ལས་ལྷགཔ་སྦེ་བསྐྱེད་དེ་ཏེ་ད་རུང་ཡང་ཚར་གཅིག་ནཱ་བུ་གི་སྐུ་མདུན་ལུ་ཏེ་གདམ་ཁ་སྦེ་བཅར་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ལགས། ང་རའི་གི་མིང་འདི་འབད་བ་ཅིན་རྟ་མགྲིན་ཚེ་རིང་། གཡུས་འབད་བ་ཅིན་ཐིམ་ཕུག་ལྕང་སྦྱིས་སྦྱིས་ལས་ཨིན་ཟེར་ཞུ་ནི་ལགས། ཏེ་ང་ར་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་གི་ཧོར་ཐིམ་ཕུག་གི་དང་འདོད་ཅན་གྱི་འདེམས་ངོ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་ར་གི་ལཱ་གི་ཉམས་མྱོང་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་འགོ་དཔོན་ལས་འགོ་བཙུགས་ཏེ་ཏེ་ཡོངས་ཁྱབ་མདོ་ཆེན་ཚུན་ཚོད་ལོ་ངོ་29གི་རིང་ལུ་ཏེ་ངེ་ལྷན་ཁག་ནང་ཕྱག་ཞུ་ཡི་ཟེར་ཞུ་ནི། ཏེ་མཇུག་ར་ང་གིས་རྒྱལ་ཡོངས་ཚོགས་འདུ་ནང་གི་ཡོངས་ཁྱབ་དྲུང་ཆེན་གྱི་གོ་གནས་འབག་སྟེ་ཕྱག་ཞུ་ཡི་ཟེར་ཞུ་ནི། ཏེ་དེ་ཡང་ང་ར་སྲིད་ཚོགས་ནང་བཅའ་མར་གཏོགས་ནི་འབད་སྦེ་ཡོངས་ཁྱབ་དྲུང་ཆེན་གྱི་གོ་གནས་ལས་སྦེ་ང་ར་དགོངས་ཞུ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་འབྲུག་མི་ཡོངས་ལུ་ང་བཅས་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་འབདཝ་ལས་བརྟེན་ཏེ་ཏེ་ང་བཅས་གྲུབ་འབྲས་ལེགས་ཤོམ་བྱུང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལས་ཕར་ང་བཅས་ར་སྤྱིར་བཏང་བཙག་འཐུ་གི་སྐབས་འབད་དེ་ར་འབད་རུང་ཏེ་ཧོར་ཐིམ་ཕུག་གི་མི་སེར་ཚུ་གིས་ཏེ་ང་ལུ་རྒྱབ་སྐྱོར་འབད་འོང་མནོ་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ཁ་ཐུག་ལས་ར་འབད་དེ་ར་འབད་རུང་ཏེ་ཅི་ལྕོགས་གང་འགྲོ་གི་ཐོག་ལས་ཏེ་ང་ར་གིས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བསོད་ནམས་ཅན་གྱི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ངེ་གི་མིང་ལ་ཆུ་མན་ག་ལེ། གཡུས་བྱེ་སྤོར་གླིང་བདེ་སྐྱིད་གླིང་རྒེད་འོག་གསར་སྤང་རྫོང་ཁག་སོང་སྤང་ཁ་འདེམས་ཁོངས་ལས་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ང་ར་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་བཅའ་མར་གཏོགས་དགོ་པའི་གནད་དོན་འདི་ཡང་ང་བཅས་རའི་སྤྱི་ཚོགས་ཀྱི་སྲིད་འཛིན་ཚུ་བསམ་པ་སེམས་པའི་ལེགས་ཤོམ་བཟངམ་ཡོད་པའི་ཁར་ང་བཅས་རའི་འདེམས་ངོ་ཆ་ཁྱབ་ཡང་གཅིག་བ་གཅིག་མཁས་གཅིག་བ་གཅིག་མཁས་རིག་དང་མཁས་མཆོག་ཉམས་མྱོང་ཅན་ཡོད་མི་ཙང་ཙ་འབདཝ་ལས་བརྟེན་ཏེ་གིས་སྦེ་ང་ཡང་འདི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ང་བཅས་རའི་འབྲུག་མི་ཡོངས་ཀྱིས་ཐུགས་སྨོན་ལེགས་ཤོམ་སྦེ་གནང་སྟེ་གིས་སྦེ་ང་བཅས་རའི་བྷུ་ཊཱན་རྟེན་འབྲེལ་པར་ཊི་ལུ་རྒྱབ་སྐྱོར་གནང་སྟེ་གིས་སྦེ་བཙག་འཐུ་གྲུབ་ཡར་སོང་པ་ཅིན་ང་བཅས་རའི་འབྲུག་མི་ཡོངས་ཀྱི་རེ་འདོད་དང་དེ་ལས་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཚུ་སྒྲུབ་ནི་ལུ་གཙོ་བོ་བཏོན་ཏེ་གིས་སྦེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ཁ་ཙ་ཁ་ཉིནམ་འགོ་ཐོག་བཙག་འཐུ་གི་སྐབས་ལུ་ཡང་ང་བཅས་རའི་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ད་སྤྱིར་བཏང་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལུ་གོ་སྐབས་ཐོབ་ཅི། འདི་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་དང་འདེམས་ངོ་ང་ར་གི་ཁ་ཐུག་ལས་སེམས་ཀྱི་དབྱིངས་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ནངས་པ་གནངས་ཚེ་དབྱིན་ཟླ་དང་པའི་སྤྱི་ཚེས་9ལུ་སྤྱིར་བཏང་བཙག་འཐུ་གི་སྐབས་ལུ་ཡང་ཁ་ཙ་ཁ་ཉིནམ་ལས་ལྷག་སྦེ་ང་བཅས་ལུ་རྒྱབ་སྐྱོར་གནང་སྟེ་གིས་སྦེ་གདམ་ཁ་གྲུབ་སྟེ་གིས་སྦེ་གཞུང་སྐྱོང་ནི་གི་གོ་སྐབས་གནང་འོང་མནོ་བའི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་དང་བཅསཔ་སྦེ་མདང་ཞག་འགོ་ཐོག་བཙག་འཐུ་ནང་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ནང་རྒྱབ་སྐྱོར་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ངོ་མིང་པདྨ་གྲགས་པ། གཡུས་ཁོམ་ཤར། རྒེད་འོག་བར་དོ། རྫོང་ཁག་ཤང་མང་ལས་ཨིན་ཟེར་ཞུ་ནི། ད་ལྟོ་ང་ར་བྷུ་ཊཱན་རྟེན་འབྲེལ་ཚོགས་པ་གི་བར་དོ་ཀྲོང་གི་འདེམས་ཁོངས་ཀྱི་འདེམས་ངོ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ང་ར་ཧེ་མ་སོ་ནམ་ལྷན་ཁག་ནང་ལོ་14ཕྱག་ཞུ་བའི་གི་ཉམས་མྱོང་། དེ་ལས་མཁན་རིགས་རྣམ་གསུམ་མི་སེར་གྱི་ཐུགས་སྨོན་ལས་སྦེ་རྒྱལ་ཡོངས་ཚོགས་སྡེ་ནང་ལོ་10ཕྱག་ཞུ་བའི་གི་ཉམས་མྱོང་། བསྡོམས་ཀྱིས་ལོ་24སྤྱི་འོག་སྦེ་ཕྱག་ཞུ་ཞུ་བའི་གི་ཉམས་མྱོང་བར་སྟོང་མ་བཏང་བར་ད་རིས་འབདཝ་ད་ལྷག་བསམ་རྣམ་དག་གི་ཐོག་ལས་སྦེ་སྤྱི་ཚོགས་བཞི་པའི་གི་ རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་གདམ་ཁ་ཕུལ་དོ་ཟེར་ཞུ་ནི། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་དཔལ་འབྱོར་སྒྲིང་སྒྲིང་འགྱོ་ནི་གི་དོན་ལུ་གཙོ་བོ་ར་བུམ་པ་རེ་རེ་གི་འོང་འབབ་ད་ལྟོ་འབུམ་4ཡོད་ས་ལས་འབུམ་30ཚུན་ཚོད་བཟོ་ནི་གི་བརྩོན་ཤུགས་བསྐྱེད་ནི་ཟེར་ཞུ་ནི། ཐད་ཀར་དུ་ང་བཅས་བར་དོ་ཀྲོང་གི་འདེམས་ཁོངས་ནང་འོང་འབབ་བཟོ་ཐངས་ཀྱི་ཐབས་ཤེས་དང་པ་བུམ་པ་རེ་རེ་གི་གུ་ལུ་ཨེ་ཀ་རེ་བཙུགས་ཞིནམ་ལས་འོང་འབབ་བཟོ་ནི་ལུ་བརྩོན་ཤུགས་བསྐྱེད་ནི། གཉིས་པ་ཆུ་ཤིང་རྒྱལཝ་མ་ཤར་བར་ཡར་བསྡུ་ཚར་ཞིནམ་ལས་སྒོགཔ་བཙུགས་ཞིནམ་ལས་འོང་འབབ་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི། གསུམ་པ་བུམ་པ་རེ་རེ་གིས་ནོར་རྒྱ་སེ་གསུམ་རེ་གསོ་སྐྱོང་འབད་ཞིནམ་ལས་ཏེ་ཨོམ་གྱི་འོང་འབབ་བཟོ་ནི་བརྩོན་ཤུགས་བསྐྱེད་ནི་ཟེར་ཞུ་ནི། ད་སང་ཕོད་དབྱིན་ཟླ་དང་པའི་ཚེས་9ནང་ལུ་ཏེ་ང་བཅས་འབྲུག་མི་ཡོངས་ཀྱིས་ཏེ་ཆུང་བཞི་པ་དེ་གདམ་ཁ་གནང་ནི་མས་ཟེར་ཞུ་ནི། དེའི་སྐབས་ལུ་འབྲུག་མི་ཡོངས་ཀྱིས་ཐུགས་རྒྱ་ཆེ་བའི་ལ་གནང་ཞིནམ་ལས་ཏེ་ང་བཅས་ཆུང་བཞི་པ་འདི་ངན་ལྷད་དབང་དུ་མ་ཐལ་བའི་ཆུང་། དེ་ལས་མི་སེར་གྱི་ཞབས་ཏོག་དུས་ཚོད་ནང་ཡང་དུས་ཚོད་ལྡན་པའི་ཕུལ་ཚུགས་པའི་ཆུང་། ཏེ་མི་ཕྱུགཔོ་རེ་རེ་གཉིས་གཉིས་ཀྱི་དབང་དུ་མ་ཐལ་བའི་ཆུང་། ཁྲིམས་དང་ལམ་ལུགས་ལུ་བརྩི་བཀུར་འབད་བའི་ཆུང་། དེ་ལུ་ག་དེ་དྲག་དྲག་ཏེ་ང་བཅས་མི་སེར་ཆ་ཁྱབ་ཀྱིས་མི་དབང་ཡབ་སྲས་གཉིས་ཀྱིས་གནང་བའི་གི་ནོར་བུ་དགེ་འདུན་དཔུང་འཇོམས་ཚོགས་རྒྱན་གཙང་བའི་ཚོགས་རྒྱན་འདི་སྲིད་དོན་ཚོགས་པ་འོས་འབབ་ཡོད་མི་ཅིག་ལུ་གནང་སྟེ་བཀའ་དྲིན་བསྐྱང་ཟེར་ཞུ་ནི་ལགས། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ཁ་ཐུག་ལས་ཏེ་མི་སེར་ག་ར་ལུ་ཧེ་མ་རྒྱབ་སྐྱོར་གནང་དོ་བཟུམ་སྦེ་ར་ཏེ་གནང་བའི་རེ་བ་སྦོམ་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ཉི་མ་ཚེ་རིང་ང་རའི་ཁ་ཐུག་ལས་ཏེ་དང་ཞག་འགོ་ཐོག་བཙག་འཐུ་ནང་ལུ་ཏེ་འབྲུག་གི་མི་སེར་ཆེ་འབྲིང་ཆུང་གསུམ་གྱིས་ཏེ་རྒྱབ་སྐྱོར་དང་ཐུགས་སྨོན་གནང་བ་ལས་བརྟེན་ཏེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་པར་ཊི་འདི་ཏེ་གདམ་འཐུ་གྲུབ་གནང་མི་འདི་ལུ་ཏེ་ག་ཅི་ཏེ་ཅིག་བཀའ་དྲིན་ཆེ་ཞུ་ནི་ཨིན་ལགས། ད་ང་རའི་ངོ་སྤྲོད་ཞུ་བ་ཅིན་ང་རའི་མིང་འདི་ཉི་མ་ཚེ་རིང་ཟེར་སླབ་ཨིན་ལགས། ང་རའི་གཡུས་འདི་འབད་བ་ཅིན་གྱེན་འབྲུག་སྤྱི་ཁང་ཐང་ནང་ལས་ཨིན་ལགས། ད་ང་ར་གི་ཤེས་ཚད་འབད་བ་ཅིན་ཏེ་རང་ཤེས་གནས་སྟངས་དང་ཐོན་སྐྱེད་འཛིན་སྐྱོང་ལུ་གཙུག་ལག་གོང་མའི་གི་ཤེས་ཡོན་ཡོད་ཞུ་ནི་ཨིན་ལགས། ཉམས་མྱོང་འབད་བ་ཅིན་ལོ་ངོ་27གྱི་རིང་ཞི་གཡོགཔ་ཅིག་གི་ཕྱག་ཞུ་བ་གིས་མ་ཚད་ལོ་ངོ་4གྱི་རིང་ལུ་ཏེ་སྒེར་སྡེ་སྲིད་འཛིན་ནང་ཕྱག་ཞུ་ཡི་ཞུ་ནི་ཨིན་ལགས། ད་རིས་ང་བྷུ་ཊཱན་རྟེན་འབྲེལ་པར་ཊི་ནང་བཅའ་མར་གཏོགས་དགོ་མི་གི་ཏེ་དོན་དག་འདི་ཡང་དང་པ་ང་བཅས་ར་སྲོག་འཛིན་གྱི་ཤེས་ཚད་དང་ཉམས་མྱོང་བསམ་པ་དང་བསམ་བསྐྱེད་ལེགས་ཤོམ་ཡོད་པའི་གི་གུ་ལུ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་དེ་ལས་འཆར་སྣང་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་བཅའ་མར་གཏོགས་ཡི་ཞུ་ནི་ཨིན་ལགས། དང་ཞག་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་གནང་དོ་བཟུམ་སྦེ་ད་རིས་སྤྱིར་བཏང་བཙག་འཐུ་ནང་ལུ་ཏེ་འདེམས་ངོ་ཉི་མ་ཚེ་རིང་ང་ལུ་འབྲུག་སྤྱི་ཁང་མི་སེར་ད་ག་ནང་འབྲུག་སྤྱི་ཁང་གསེར་རྟ་འདེམས་ཁོངས་ཀྱི་མི་སེར་ཡོངས་ཀྱིས་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་བཙག་འཐུ་གྲུབ་གནང་པ་ཅིན་ང་རའི་ཁ་ཐུག་ལས་འབད་རུང་ཏེ་ང་བཅས་ཁས་བླངས་གསལ་བསྒྲགས་ནང་ཡོད་མི་འདི་ཚུ་དཀོན་མཆོག་དཔང་བཙུགས་ཏེ་གིས་སྦེ་ག་ར་ཧྲིལ་བུམ་སྦེ་ཏེ་སྒྲུབ་ཚུགས་པའི་གི་ཁས་བླངས་དམ་བཅའ་ཕུལཝ་ཨིན་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཕོ་ཆུ་མོ་ཆུ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། འདི་དང་གཅིག་ཁར་རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཅུར་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། འདི་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱེད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཅུར་མི་ ངོས་འཛིན་བསྒྲགས་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱོད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་གཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཕྲེང་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་ཡིག་ཤོག་ཁ་པ་ནང་བཙུགས་དགོ། ད་ཡིག་ཤོག་ཁ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བཙུགས་མིའི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་འདི་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་འདི་མ་འཛོལ་བར་འབྲི་དགོ། ཚོགས་རྒྱན་བཙུགས་མི་དང་དབང་ཚད་ཅན་གྱི་དཔང་པོ་གིས་ཚེས་གྲངས་འབྲི་ནིའི་ས་སྟོང་བཞག་མི་འདི་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་འདི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཅིག་དགོ། ཕོ་མོ་སྐྱེས་ལོ་18་ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བཙུགས་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་སྦེ་མི་བཏུབ། ཚོགས་རྒྱན་བཙུགས་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་འདི་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་འདི་འབྲི་བ་ཅིན་འགྲེམས་ཐོག་རྒྱན་ཤོག་འདི་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་རྫོང་ཁག་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་ སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། I'm Chunu Zuk Selden with the news in English. In the headlines. His Majesty the King grants audience to new civil service recruits before leaving for Gelephu. Bhutan to have independent training system for practicing civil engineers and technicians in next 5 years. And lifestyle changes put Bhutanese men at higher risk of stroke than women. His Majesty the King granted an audience to graduates joining the civil service at their oath-taking ceremony held at the Kunre of Tashichho-dzong this morning. Addressing the 652 young men and women who are set to join various agencies in the civil service, His Majesty spoke about our goals as a nation and the initiatives intended to propel the nation towards those goals, and asked the graduates to contribute their best efforts to support our national efforts to achieve progress and prosperity in the country. Following the audience, His Majesty the King left for Gelephu. In an effort to enhance safety measures, the Phuentsholing Thromde has installed about 180 closed-circuit television or CCTV cameras in and around the Thromde. The comprehensive CCTV network launched yesterday is a part of the comprehensive Safe City project the police started following royal command. The CCTV cameras are installed in areas like Rinchending, the core town area, Damdara, Kabretar and Amochu check post. The police and the Thromde office installed the cameras in collaboration with other stakeholders, including Bhutan Telecom, Bhutan Power Corporation and Department of Immigration. The control room is housed at the multi-level car parking in the town. According to the police, the control room serves as the nerve center, enabling real-time monitoring and ensuring comprehensive coverage. Being a bordering town, the need to install such cameras was crucial in Phuentsholing. ང་བཅས་ཀྱི་འགག་སྡེ་གི་འགོ་དཔོན་དེ་ལས་དམག་སློབ་འདི་ཚུ་བྱོན་ཁ་ཅིག་ཅིག་ཅིག་མེད་པར། སོ་ཁྲོམ་སྡེ Police personnel are limited and the number of people in the town keeps growing. So it is difficult for the police to be everywhere. A few years ago, His Majesty has said that Phuentsholing is a bordering town with many cross-border crimes. So His Majesty commanded us to install the CCTV cameras. ཏེ་ཚོར་དྲག་ཤོས་ཁྲོམ་དཔོན་ཁོ་ར་གིས་གསུངས་ཏེ་ཕུན་ཚོགས་གླིང་གི་ཁྲོམ་འདི་ཨིན་རྒྱལ་མཚམས་ཁ་གི་ཁྲོམ་ཨིན་པས། Police said that the integration of real-time surveillance will help police deter criminal activities, monitor suspicious behaviors, and respond to incidents swiftly. Safe City launch འབད་འབད་ཞིནམ་ལས་བརྟག་ཞིབ་འབད་བའི་སྐབས་སུ་ལུ་ཏེ། The implementation of the Safe City project came out as a major preventive measure for criminal activities. Initially, many cameras were installed, but people were not aware. So we were able to catch culprits with the help of CCTV cameras. It is now quite controlled in Thimphu. So there is a huge opportunity to reduce crimes and offences through the installation of CCTV cameras. The Chief of Police also said that the launch of the CCTV network is now a reminder for people committing crimes that they can be tracked down. Police and Thromde officials said they are planning to extend the CCTV coverage. Right now, we have in and around the core town areas, but there is a need to further install cameras in faraway places. We have plans to install cameras in other areas as well. Police said that the project further aims to integrate artificial intelligence technologies. According to police, they're looking into the possibilities of including features such as object detection, facial recognition, and monitoring traffic violations, among others. For Kinley Dem in Phuentsholing, this is Deki Lhazom for BBS News. The Phuentsholing Integrated Check Post Police arrested a 33-year-old man this morning in possession of 7,400 Spasmo Proxyvon Plus capsules. According to the police, the man from Bumthang had concealed the drugs within the bonnet of his vehicle. Upon interrogation, he confessed to buying the drugs from an anonymous dealer across the border. The case has been forwarded to the Phuentsholing Police Station for further investigation. Bhutan may be able to develop a sustainable training system of its own to train the practicing civil engineers and technicians in the next 5 years. This is because the Infrastructure and Transport Ministry, along with the Finance Ministry, signed a record of discussion with the Japan International Cooperation Agency, JICA, today, aimed at achieving the goal. The 5-year project, a first of its kind, aims to train such professionals for the growth of construction sector in Bhutan. The official agreement for the project, titled Establishment of Human Resource Development System in Construction Sector, was signed at the Infrastructure and Transport Ministry this morning. Through the project, Japanese and Bhutanese experts will form a core team to equip the trainers from different agencies and institutes in the country. They will be trained on earthwork, concrete work and steel work, and quality and safety standards, among others. Those trainers will then train practicing engineers and technicians. Through this project, we are going to have a group of experts, both from Japan and from the Ministry of Infrastructure and Transport. These experts will train the training of the trainers. The whole objective is that we will continuously train the on-the-job people, the practicing engineers from the Ministry of Infrastructure and Transport and also from the private sector. And we hope that even after 5 years, this system of establishment of capacity building of all the engineers will continue, and then the capacity of the engineers and technicians will be developed sustainably. He added that the engineers trained through the project will be given an extra point, which would help the contractors score better points when bidding for construction works. This is Deki Lhazom for BBS News. The Central Election Dispute Settlement Body has upheld all the decisions made by the Dzongkhag Election Dispute Settlement Bodies with regards to four election-related disputes. The decisions, according to the Election Commission of Bhutan, were made after a careful review. The cases pertaining to the ongoing National Assembly elections were received from candidates and an individual from Wangdue Phodrang and Trashigang. The appeal cases were made against the decisions rendered by the Dzongkhag Election Dispute Settlement Bodies. The Central Election Dispute Settlement Body upheld the Wangdue Phodrang Dzongkhag Election Dispute Settlement Body's decision to fine a penalty of 37,500 ngultrum to Tandin Wangchuk, the PDP's Athang Thetso candidate. He was fined for breaching electoral laws during the live public debate, according to the ECB. Similarly, the Dzongkhag Election Dispute Settlement Body's decision to fine Kinga, the PDP's Nyishi Tsefu candidate, a fine of 37,500 ngultrum for violating electoral laws in the live public debate was also retained. Likewise, the Trashigang Dzongkhag Election Dispute Settlement Body's ruling on levying a 37,500 ngultrum fine on Norbu Wangchuk, the PDP's Kanglung Samkhar Uzurung candidate, for making false allegations against BTP candidate Pema Tshewang was also unaltered. And the same Dzongkhag Election Dispute Settlement Body's decision to impose a fine of 15,000 ngultrum on an individual named Kinzang Topge from Kanglung for disseminating untrue information was also unchanged. This is Sonam Yuden for BBS News. The black tops of most Gewog Center roads in the Chomutsangka Marsala constituency in Samdrup Jongkhar are worn out, making it difficult for commuters and residents. In some stretches of the road, there is no trace of black topping. With the new government in offing, the residents are pinning their hopes for better roads on the parties, with candidates promising to prioritize the black topping of the roads if their parties emerge victorious. Serthe, Marsala and Langchenphu Gewogs in Samdrup Jongkhar fall under the Jomotsangkar Marsala constituency. The Gewog Center road to these Gewogs are mostly in a worsening condition. The 23-kilometer long Serthe Gewog Center road is riddled with potholes. Similarly, the blacktop of the 13-kilometer Marsala Gewog Center road is completely damaged. So is the blacktop of the 2-kilometer Langchenphu Gewog Center road. The deteriorating road conditions have not only made travel inconvenient but also risky. We are facing problems with the bad road. The road is not much of an inconvenience in winter, but during summer, the road remains cut off for weeks and months. It is risky to travel on bad roads, especially during summer. When the road was in good condition, it just took 1 hour to reach the Gewog office, but now it takes about 1.5 hours. Moreover, the road causes damages to the vehicle. The candidates from both parties have pledged to prioritize the blacktopping of the Gewog Center roads. The candidates during the common forums and public debates promised improved connectivity to boost the local economy. In the hope of a smoother and safer travel experience, residents eagerly await the new government to deliver the pledges. The road was blacktop once, but now it is damaged. However, both political parties are promising to blacktop the road, so we are hoping for the best. The two presidents and the candidates are promising to blacktop the road. So whoever wins, we will be grateful if our road gets blacktopped. A good road is very important for us to do business and to visit the hospital, which is quite far from our village. Now, whoever comes to power, we are hoping for Gewog Center Road to be blacktopped. Currently, road conditions are not so good. Apart from blacktopping Gewog Center roads, both the candidates have pledged to blacktop Gewog roads as well. Samdrup Jongkhar has 58 Gewogs. For Kinley Wangchuk in Samdrup Jongkhar, this is Tashi Dekar for BBS News. In Sarpang, the two candidates vying for the Shompangkha constituency's National Assembly seat are promising voters that they would explore the possibilities of establishing a Yenlak Thromde and a mini hydropower project in the constituency. The candidates declared this during their public debate on Monday. At the debate held at Gelephu Lower Secondary School, Bhutan Tendrel Party's candidate Lachuman Gale said his party would establish a Yenla Thromde at Changchubling where there is vacant state land if it comes to power. ང་བཅས་ར་ད་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན། If the Bhutan Tendrel Party wins the general round and if we can start a Yenla Thromde, it would benefit the people of nearby Gewogs economically, as they will have the opportunity to run business and get easy access to markets with the Gelephu Special Administrative Region coming up. ཁྲོམ་ཆགས་ཏེ་གི་སྦེ་ཡོད་པ་ཅིན་ཡར་གྱི་མི་སེར་འདི་ཚུ་ལུ་ཁེ་ཕན་ལེ་ཤ་ར་ཐོབ་ནི་མས། Likewise, the People's Democratic Party's candidate Tek Bahadur Rai said his party would work on establishing a mini hydropower station for the people of Chuzom Gewog at Sherabling if it wins the election. ང་བཅས་ཀྱིས་བལྟ་སྟེ་འབདཝ་ད་ཨ་ནཱ་འདི་ང་བཅས་We think that it is really feasible to install a mini hydropower station at the site. It is included in our pledges, and after carrying out proper feasibility studies, we will find out if it can really be set up. If the result is positive, we'll definitely establish it. ཞིབ་དཔྱད་འབད་འབད་བཏུབ་ཟེར་འབད་བ་ཅིན་དེ་སྦེ་ང་བཅས་མ་པ་ལས་ར་ཞིབ་དཔྱད་འབད་ནི་ལགས། Shompangkha constituency comprises five gewogs with 14,630 eligible voters. For Karma Wangdi in Sarpang, Tshering Zam, BBS News. Generally, women are at higher risk of having stroke compared to men. This, according to doctors, is due to increased blood pressure during pregnancy and hormonal imbalances post-menopause. However, contrary to this common phenomenon, in Bhutan, more men seem to be at higher risk of stroke compared to women. This, doctors say, is caused by high blood pressure resulting from risk factors due to lifestyle changes among men. According to data collected by the Bhutan Stroke Foundation, more than 55% of stroke survivors in the country are men compared to a little over 40% women. Strokes occur when the flow of oxygen and nutrients to the brain is cut off. According to experts, this can happen when the blood vessel gets weak and eventually rupture under the pressure, known as hemorrhagic stroke. In more common cases, clots or plaque can block blood vessels to the brain, which is known as ischemic stroke. Experts say both types of stroke can lead to permanent damage or death. According to an international report published by the US Center for Disease Control and Prevention, stroke is more common in women than men because pregnancy and use of birth control pills increase the risk of stroke in women. A doctor from the National Referral Hospital confirmed that the risk increases in women during pregnancy and menopause. During pregnancy, while giving birth to a child, there's always a condition known as where the blood pressure gets increased a lot, meaning pregnancy-induced hypertension. So, in such scenarios, the risk of women getting a stroke increases a lot. Most of the women, if they're not ready to get pregnant, they'll kind of, they use the contraceptive pills, like OCP pills. Even the usage of OCP pills, it increases the risk of getting a stroke. Now, third one is the women who have kind of reached a stage where they do not have a period or a menopausal period. So during that time, the level of the hormones called estrogen in women, it completely decreases a lot. A 60% decrease in this estrogen level, it causes the increase in androgen in the body. Such scenarios, it increases the risk of having a stroke. However, the doctor added that the differences in the risk of having strokes between male and female is not very high. According to the World Health Organization, strokes are caused by two factors such as lifestyle and medical risk factors. Lifestyle risk factors, often referred to as modifiable risk factors, include being overweight or obese, physical inactivity, and use of tobacco and alcohol abuse. Likewise, medical risk factors include high blood pressure, high cholesterol, diabetes, and a personal or family history of stroke or heart attack. WHO says medical intervention, community support, and lifestyle modification can prevent at least 50% of stroke cases. According to the Bhutan Stroke Foundation, most men in the country have lifestyle-related risk factors, resulting in more Bhutanese men being affected by stroke compared to women. ང་ར་གིས་ད་ལྟོ་ཨ་ནི་སྦེ་བལྟཝ་ད་ལུ་ད་རུང་དེ་དུས་ཅིག་ From what I've seen, and also according to the risk score survey, one of the reason is because of obesity are overweight, smoking and drinking, working class people and cholesterol. It is mostly men who fall under such categories. In our country, unlike international reports where women are mostly affected by stroke, it is men who are affected more by stroke. ཕོ་སྐྱེས་དེ་ཚུ་ར་མཐོངམ་མས་ལགས། In addition, a research by the Bhutan Stroke Foundation found that people aged between 35 and 70 are the ones that mostly suffer stroke. The foundation intends to collect more sample for their research after receiving additional fund and support. On an average, the National Referral Hospital receives about 15 stroke cases every month. This is Singye Dema for BBS News. And in sports, the RTC Women's FC in blue and red are the champions of the Bhutan Women's National League 2023. The champions sealed their maiden title after defeating Gelephu Academy Girls 3-2 yesterday with a game to spare. After 14 games, the RTC Women's FC amassed 31 points, winning 10 games, drawing one and losing three. They'll officially be awarded the championship trophy on Saturday. Six teams took part in the tournament this season. A reminder of the headlines now. His Majesty the King grants audience to new civil service recruits before leaving for Gelephu. Bhutan to have independent training system for practicing civil engineers and technicians in next 5 years. And lifestyle changes put Bhutanese men at higher risk of stroke than women. In the weather forecast from the National Center for Hydrology and Meteorology, during the next 3 days, partly to mostly cloudy weather is expected over the country with light rainfall or snowfall in high altitude areas, whereas southern parts of the country can expect mostly sunny weather. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and goodbye. The Royal Monetary Authority of Bhutan notifies the general public that inward remittance received only up to 31st of December 2023 will be facilitated with the revamped 10% incentives by the authorized banks and money transfer operators. Inward remittances from Bhutanese living abroad remitted and received by Bhutanese individuals as of December 31st, 2023 only will be eligible for the 10% incentives. Any subsequent announcements regarding the incentives on inward remittance scheme will be communicated accordingly. For further clarification, please contact your respective banks or money transfer operators. The Bhutan Telecom Limited invites e-tender from the eligible firms for the BT GSM project, Supply and Services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Development Bank Limited announces vacancies for various positions for immediate recruitment. For further information, please log on to www.bdb.bt. The Bhutan Duty Free Limited announces vacancies for the post of one internal auditor, one assistant manager, and one sales executive. A complete application form along with relevant documents must be submitted to the General Manager, BDFL, Corporate Head Office, Thimphu, within 15th of January 2024 before 4 PM. For detailed terms of reference, please log on to www.bdfl.bt. The shortlisted candidates' name will be uploaded on their website. For further information, please call 02345015 during office hours. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge the defaulters to the court in accordance with the law. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Ngalo Sunchita. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 PM. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 PM. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Ngalo Sunchita premiere on January 4th at 2 PM. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Doctor Farida Serujul Haque, will be aired on January 18 at 2 PM. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 PM. Take a dive into the complex world of oceans and biodiversity, produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. on air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཨ་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Gem Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Gem Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོངས་ནང་ར་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई त्यो एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid season. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको, sir. Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal Monetary Authority of Bhutan notifies the general public that inward remittance received only up to 31st of December 2023 will be facilitated with the revamped 10% incentives by the authorized banks and money transfer operators. Inward remittances from Bhutanese living abroad remitted and received by Bhutanese individuals as of December 31st, 2023 only will be eligible for the 10% incentives. Any subsequent announcements regarding the incentives on inward remittance scheme will be communicated accordingly. For further clarification, please contact your respective banks or money transfer operators. The Bhutan Telecom Limited invites e-tender from the eligible firms for the BT GSM project supply and services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Development Bank Limited announces vacancies for various positions for immediate recruitment. For further information, please log on to www.bdb.bt. The Bhutan Duty Free Limited announces vacancies for the post of one internal auditor, one assistant manager, and one sales executive. A complete application form along with relevant documents must be submitted to the General Manager, BDFL, Corporate Head Office, Thimphu, within 15th of January 2024 before 4 p.m. For detailed terms of reference, please log on to www.bdfl.bt. The shortlisted candidates' name will be uploaded on their website. For further information, please call 02345015 during office hours. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 824,307, along with free rain guard worth of Ngultrum 3,000. The actual price was Ngultrum 842,505, and now they are giving discount amount of Ngultrum 18,198. The offer is valid till 31st of January or till stock last, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge the defaulters to the court in accordance with the law. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Jitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Chi Tang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. Kuzuzangpo, I'm Chunizuk Selden with the news in English in the headlines. His Majesty the King grants audience to new civil service recruits before leaving for Gelephu. Bhutan to have independent training system for practicing civil engineers and technicians in next 5 years. And lifestyle changes put Bhutanese men at higher risk of stroke than women. His Majesty the King granted an audience to graduates joining the civil service at their oath-taking ceremony held at the Kunre of Tashichho-Dzong this morning. Addressing the 652 young men and women who are set to join various agencies in the civil service, His Majesty spoke about our goals as a nation and the initiatives intended to propel the nation towards those goals, and asked the graduates to contribute their best efforts to support our national efforts to achieve progress and prosperity in the country. Following the audience, His Majesty the King left for Gelephu. In an effort to enhance safety measures, the Phuentsholing Thromde has installed about 180 closed-circuit television or CCTV cameras in and around the Thromde. The comprehensive CCTV network launched yesterday is a part of the comprehensive Safe City project the police started following royal command. The CCTV cameras are installed in areas like Rinchending, the core town area, Damdara, Kabretar and Amochu check post. The police and the Thromde office installed the cameras in collaboration with other stakeholders, including Bhutan Telecom, Bhutan Power Corporation and Department of Immigration. The control room is housed at the multi-level car parking in the town. According to the police, the control room serves as the nerve center, enabling real-time monitoring and ensuring comprehensive coverage. Being a bordering town, the need to install such cameras was crucial in Phuentsholing. ང་བཅས་ཀྱི་འགག་སྡེ་གི་འགོ་དཔོན་དེ་ལས་དམག་ལོག་འདི་ཚུ་བྱོན་ཁ་ཅིག་ཅིག་ཅིག་མེད་པར། Police personnel are limited and the number of people in the town keeps growing. So it is difficult for the police to be everywhere. A few years ago, His Majesty has said that Phuentsholing is a bordering town with many cross-border crimes. So His Majesty commanded us to install the CCTV cameras. ཏེ་ཚོར་དྲག་ཤོས་ཁྲོམ་དཔོན་ཁོ་ཐོག་གིས་གསུངས་ཏེ་ཕུན་ཚོགས་གླིང་གི་ཁྲོམ་འདི་ཨིན་རྒྱལ་མཚམས་ཁ་གི་ཁྲོམ་ཨིན་པས། Police said that the integration of real-time surveillance will help police deter criminal activities, monitor suspicious behaviors, and respond to incidents swiftly. Safe City launch འབད་འབད་ཞིནམ་ད་ལུ་བརྟག་ཞིབ་འབད་བའི་སྐབས་སུ་ལུ་ཏེ། The implementation of the Safe City project came out as a major preventive measure for criminal activities. Initially, many cameras were installed, but people were not aware. So we were able to catch culprits with the help of CCTV cameras. It is now quite controlled in Thimphu. So there is a huge opportunity to reduce crimes and offences through the installation of CCTV cameras. The Chief of Police also said that the launch of the CCTV network is now a reminder for people committing crimes that they can be tracked down. Police and Thromde officials said they are planning to extend the CCTV coverage. Right now, we have in and around the core town areas, but there is a need to further install cameras in faraway places. We have plans to install cameras in other areas as well. Police said that the project further aims to integrate artificial intelligence technologies. According to police, they're looking into the possibilities of including features such as object detection, facial recognition, and monitoring traffic violations, among others. For Kinley Dem in Phuentsholing, this is Deki Lhazom for BBS News. The Phuentsholing Integrated Check Post Police arrested a 33-year-old man this morning in possession of 7,400 Spasmo Proxyvon Plus capsules. According to the police, the man from Bumthang had concealed the drugs within the bonnet of his vehicle. Upon interrogation, he confessed to buying the drugs from an anonymous dealer across the border. The case has been forwarded to the Phuentsholing Police Station for further investigation. Bhutan may be able to develop a sustainable training system of its own to train the practicing civil engineers and technicians in the next 5 years. This is because the Infrastructure and Transport Ministry, along with the Finance Ministry, signed a record of discussion with the Japan International Cooperation Agency, JICA, today, aimed at achieving the goal. The 5-year project, a first of its kind, aims to train such professionals for the growth of construction sector in Bhutan. The official agreement for the project titled Establishment of Human Resource Development System in Construction Sector was signed at the Infrastructure and Transport Ministry this morning. Through the project, Japanese and Bhutanese experts will form a core team to equip the trainers from different agencies and institutes in the country. They will be trained on earthwork, concrete work and steel work, and quality and safety standards, among others. Those trainers will then train practicing engineers and technicians. Through this project, we are going to have a group of experts, both from Japan and from the Ministry of Infrastructure and Transport. These experts will train the training of the trainers. The whole objective is that we will continuously train the on-the-job people, the practicing engineers from the Ministry of Infrastructure and Transport and also from the private sector. And we hope that even after 5 years, this system of establishment of capacity building of all the engineers will continue, and then the capacity of the engineers and technicians will be developed sustainably. He added that the engineers trained through the project will be given an extra point, which would help the contractors score better points when bidding for construction works. This is Deki Lhazom for BBS News. The Central Election Dispute Settlement Body has upheld all the decisions made by the Dzongkhag Election Dispute Settlement Bodies with regards to four election-related disputes. The decisions, according to the Election Commission of Bhutan, were made after a careful review. The cases pertaining to the ongoing National Assembly elections were received from candidates and an individual from Wangdue Phodrang and Trashigang. The appeal cases were made against the decisions rendered by the Dzongkhag Election Dispute Settlement Bodies. The Central Election Dispute Settlement Body upheld the Wangdue Phodrang Dzongkhag Election Dispute Settlement Body's decision to fine a penalty of 37,500 ngultrum to Tandin Wangchuk, the PDP's Athang Thetso candidate. He was fined for breaching electoral laws during the live public debate, according to the ECB. Similarly, the Dzongkhag Election Dispute Settlement Body's decision to fine Kinga, the PDP's Nyishi Tsefu candidate, a fine of 37,500 ngultrum for violating electoral laws in the live public debate was also retained. Likewise, the Trashigang Dzongkhag Election Dispute Settlement Body's ruling on levying a 37,500 ngultrum fine on Norbu Wangchuk, the PDP's Kanglung Samkhar Uzurung candidate, for making false allegations against BTP candidate Pema Tshewang was also unaltered. And the same Dzongkhag Election Dispute Settlement Body's decision to impose a fine of 15,000 ngultrum on an individual named Kinzang Topge from Kanglung for disseminating untrue information was also unchanged. This is Sonam Yuden for BBS News. The black tops of most Gewog Center roads in the Chomutsangka Marsala constituency in Samdrup Jongkhar are worn out, making it difficult for commuters and residents. In some stretches of the road, there is no trace of black topping. With the new government in offing, the residents are pinning their hopes for better roads on the parties, with candidates promising to prioritize the black topping of the roads if their parties emerge victorious. Serthe, Marsala and Langchenphu Gewogs in Samdrup Jongkhar fall under the Jomotsangkar Marsala constituency. The Gewog Center road to these Gewogs are mostly in a worsening condition. The 23-kilometer long Serthe Gewog Center road is riddled with potholes. Similarly, the blacktop of the 13-kilometer Marsala Gewog Center road is completely damaged. So is the blacktop of the 2-kilometer Langchenphu Gewog Center road. The deteriorating road conditions have not only made travel inconvenient but also risky. We are facing problems with the bad road. The road is not much of an inconvenience in winter, but during summer, the road remains cut off for weeks and months. It is risky to travel on bad roads, especially during summer. When the road was in good condition, it just took 1 hour to reach the Gewog office, but now it takes about 1.5 hours. Moreover, the road causes damages to the vehicle. The candidates from both parties have pledged to prioritize the blacktopping of the Gewog Center roads. The candidates during the common forums and public debates promised improved connectivity to boost the local economy. In the hope of a smoother and safer travel experience, residents eagerly await the new government to deliver the pledges. The road was blacktop once, but now it is damaged. However, both political parties are promising to blacktop the road, so we are hoping for the best. The two presidents and the candidates are promising to blacktop the road. So whoever wins, we will be grateful if our road gets blacktopped. A good road is very important for us to do business and to visit the hospital, which is quite far from our village. Now, whoever comes to power, we are hoping for Gewog Center Road to be blacktopped. Currently, road conditions are not so good. Apart from blacktopping Gewog Center roads, both the candidates have pledged to blacktop Gewog roads as well. Samdrup Jongkhar has 58 Gewogs. For Kinley Wangchuk in Samdrup Jongkhar, this is Tashi Dekar for BBS News. In Sarpang, the two candidates vying for the Shompangkha constituency's National Assembly seat are promising voters that they would explore the possibilities of establishing a Yenlak Thromde and a mini hydropower project in the constituency. The candidates declared this during their public debate on Monday. At the debate held at Gelephu Lower Secondary School, Bhutan Tendrel Party's candidate Lachuman Gale said his party would establish a Yenlak Thromde at Changchubling, where there is vacant state land, if it comes to power. ང་བཅས་ར་ད་བྷུ་ཊཱན་ཏེན་ཌལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན། If the Bhutan Tendrel Party wins the general round and if we can start a Yenlak Thromde, it would benefit the people of nearby gewogs economically, as they will have the opportunity to run business and get easy access to markets with the Gelephu Special Administrative Region coming up. ཁྲོམ་ཆགས་ཏེ་གི་སྦེ་ཡོད་པ་ཅིན་ཡར་གྱི་མི་སེར་འདི་ཚུ་ལུ་ཁེ་ཕན་ལེ་ཤ་ར་ཐོབ་ནི་མས། Likewise, the People's Democratic Party's candidate Tek Bahadur Rai said his party would work on establishing a mini hydropower station for the people of Chuzom Gewog at Sherabling if it wins the election. ང་བཅས་ཀྱིས་བལྟ་སྟེ་འབདཝ་ད་ཨ་ནཱ་འདི་ང་བཅས་We think that it is really feasible to install a mini hydropower station at the site. It is included in our pledges, and after carrying out proper feasibility studies, we will find out if it can really be set up. If the result is positive, we'll definitely establish it. ཞིབ་དཔྱད་འབད་འབད་བཏུབ་ཟེར་འབད་བ་ཅིན་དེ་སྦེ་ང་བཅས་མ་པ་ལས་ར་ཞིབ་དཔྱད་འབད་ནི་ལགས། Shompangkha constituency comprises five gewogs with 14,630 eligible voters. For Karma Wangdi in Sarpang, Tshering Zam, BBS News. Generally, women are at higher risk of having stroke compared to men. This, according to doctors, is due to increased blood pressure during pregnancy and hormonal imbalances post-menopause. However, contrary to this common phenomenon, in Bhutan, more men seem to be at higher risk of stroke compared to women. This, doctors say, is caused by high blood pressure resulting from risk factors due to lifestyle changes among men. According to data collected by the Bhutan Stroke Foundation, more than 55% of stroke survivors in the country are men compared to a little over 40% women. Strokes occur when the flow of oxygen and nutrients to the brain is cut off. According to experts, this can happen when the blood vessel gets weak and eventually rupture under the pressure, known as hemorrhagic stroke. In more common cases, clots or plaque can block blood vessels to the brain, which is known as ischemic stroke. Experts say both types of stroke can lead to permanent damage or death. According to an international report published by the US Center for Disease Control and Prevention, stroke is more common in women than men because pregnancy and use of birth control pills increase the risk of stroke in women. A doctor from the National Referral Hospital confirmed that the risk increases in women during pregnancy and menopause. During pregnancy, while giving birth to a child, there's always a condition known as where the blood pressure gets increased a lot, meaning pregnancy-induced hypertension. So, in such scenarios, the risk of women getting a stroke increases a lot. Most of the women, if they're not ready to get pregnant, they'll kind of, they use the contraceptive pills, like OCP pills. Even the usage of OCP pills, it increases the risk of getting a stroke. Now, third one is the women who have kind of reached a stage where they do not have a period or a menopausal period. So during that time, the level of the hormones called estrogen in women, it completely decreases a lot. A 60% decrease in this estrogen level, it causes the increase in androgen in the body. Such scenarios, it increases the risk of having a stroke. However, the doctor added that the differences in the risk of having strokes between male and female is not very high. According to the World Health Organization, strokes are caused by two factors such as lifestyle and medical risk factors. Lifestyle risk factors, often referred to as modifiable risk factors, include being overweight or obese, physical inactivity, and use of tobacco and alcohol abuse. Likewise, medical risk factors include high blood pressure, high cholesterol, diabetes, and a personal or family history of stroke or heart attack. WHO says medical intervention, community support, and lifestyle modification can prevent at least 50% of stroke cases. According to the Bhutan Stroke Foundation, most men in the country have lifestyle-related risk factors, resulting in more Bhutanese men being affected by stroke compared to women. ང་ར་གིས་ད་ལྟོ་ཨ་ནི་སྦེ་བལྟཝ་ད་ལུ་ད་རུང་དེ་དུས་ཅིག་ From what I've seen, and also according to the risk score survey, one of the reason is because of obesity or overweight, smoking and drinking, working class people and cholesterol. It is mostly men who fall under such categories. In our country, unlike international reports where women are mostly affected by stroke, it is men who are affected more by stroke. ཕོ་སྐྱེས་དེ་ཚུ་ར་མཐོངམ་མས་ལགས། In addition, a research by the Bhutan Stroke Foundation found that people aged between 35 and 70 are the ones that mostly suffer stroke. The foundation intends to collect more sample for their research after receiving additional fund and support. On an average, the National Referral Hospital receives about 15 stroke cases every month. This is Singye Dema for BBS News. And in sports, the RTC Women's FC in blue and red are the champions of the Bhutan Women's National League 2023. The champions sealed their maiden title after defeating Gelephu Academy Girls 3-2 yesterday with a game to spare. After 14 games, the RTC Women's FC amassed 31 points, winning 10 games, drawing one and losing three. They'll officially be awarded the championship trophy on Saturday. Six teams took part in the tournament this season. A reminder of the headlines now. His Majesty the King grants audience to new civil service recruits before leaving for Gelephu. Bhutan to have independent training system for practicing civil engineers and technicians in next 5 years. And lifestyle changes put Bhutanese men at higher risk of stroke than women. In the weather forecast from the National Center for Hydrology and Meteorology, during the next 3 days, partly to mostly cloudy weather is expected over the country with light rainfall or snowfall in high altitude areas, whereas southern parts of the country can expect mostly sunny weather. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and goodbye. The Royal Monetary Authority of Bhutan notifies the general public that inward remittance received only up to 31st of December 2023 will be facilitated with the revamped 10% incentives by the authorized banks and money transfer operators. Inward remittances from Bhutanese living abroad remitted and received by Bhutanese individuals as of December 31st, 2023 only will be eligible for the 10% incentives. Any subsequent announcements regarding the incentives on inward remittance scheme will be communicated accordingly. For further clarification, please contact your respective banks or money transfer operators. The Bhutan Telecom Limited invites e-tender from the eligible firms for the BT GSM project supply and services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Development Bank Limited announces vacancies for various positions for immediate recruitment. For further information, please log on to www.bdb.bt. The Bhutan Duty Free Limited announces vacancies for the post of one internal auditor, one assistant manager, and one sales executive. A complete application form along with relevant documents must be submitted to the General Manager, BDFL, Corporate Head Office, Thimphu, within 15th of January 2024 before 4 p.m. For detailed terms of reference, please log on to www.bdfl.bt. The shortlisted candidates' name will be uploaded on their website. website. For further information, please call 02345015 during office hours. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge the defaulters to the court in accordance with the law. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 PM. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 PM. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Chitang premiere on January 4th at 2 PM. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 PM. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 PM. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 PM. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. on air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honey bees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honey bees. Unlike stingless bees, Apis cerana, locally known as honey bee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाउ I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using this method to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་རོགས་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སིབ་ཇམ་སོར་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. and this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal Monetary Authority of Bhutan notifies the general public that inward remittance received only up to 31st of December 2023 will be facilitated with the revamped 10% incentives by the authorized banks and money transfer operators. Inward remittances from Bhutanese living abroad remitted and received by Bhutanese individuals as of December 31st, 2023 only will be eligible for the 10% incentives. Any subsequent announcements regarding the incentives on inward remittance scheme will be communicated accordingly. For further clarification, please contact your respective banks or money transfer operators. The Bhutan Telecom Limited invites e-tender from the eligible firms for the BT GSM project supply and services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Development Bank Limited announces vacancies for various positions for immediate recruitment. For further information, please log on to www.bdb.bt. The Bhutan Duty Free Limited announces vacancies for the post of one internal auditor, one assistant manager, and one sales executive. A complete application form along with relevant documents must be submitted to the General Manager, BDFL, Corporate Head Office, Thimphu, within 15th of January 2024 before 4 p.m. For detailed terms of reference, please log on to www.bdfl.bt. The shortlisted candidates' name will be uploaded on their website. For further information, please call 02345015 during office hours. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lusung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Ngalo Sunchitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Ms. Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something.